པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་ར་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ལས་བརྟེན་ཏེ་ཁྲོམ་ཁ་ལུ་རྐྱངམ་ཅིག་མེན་པར་ཏེ་གྲོང་གསེབ་ཀྱི་གཡུས་སྒོ་ཚུ་ནང་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་ཏེ་འདུག། དེ་ཡང་ཤོང་སྤང་ཁ་རྒེད་འོག་ནང་ལས་སོ་ནམ་པའི་སྡེ་ཚན་ཅིག་དང་འཁྲིལཝ་ད་ཏེ་ཁྲོམ་ཁར་མི་རློབས་ཡར་སེང་འགྱོ་མི་དང་བསྟུན་སོ་ནམ་ཚོང་འབྲེལ་འཐབ་ནི་འདི་ཧེ་མ་དང་ཕྱདཔ་ད་ཏེ་ད་རེས་འཇམ་ཏོང་ཏོ་སོང་ཡི་ཟེར་བཤད་ཅི། ཤོང་སྤང་ཁ་རྒེད་འོག་ནང་ནོར་བུ་སྒང་སོ་ནམ་སྡེ་ཚན་གྱིས་ད་རེས་དུས་ཚོད་ཨ་ནེམ་ཅིག་ཁར་ཨེ་མ་དམརཔོ་གི་ལཱ་འབད་དོ་ཡོདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ས་གཞི་ཨེ་ཀར་15་དེ་ཅིག་ནང་སོ་ནམ་གྱི་ལཱ་འབད་དོ་ཡོད་ས་ལས་ཨེ་ཀར་11་མ་ལངམ་ཅིག་ཨེ་མ་བཙུགས་ཏེ་འདུག། ཏེ་ཨེ་མ་ཚུ་བཏོག་པའི་ཤུལ་ལུ་ལེགས་ཤོམ་སྦེ་བསལ་ཞིནམ་ལས་དགེ་ལེགས་ཕུག་ལུ་སྐྱེལ་བཏང་དོ་ཡོདཔ་སྦེ་བཤད་ཅི། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་ཚུ་གཞན་མི་རྫོང་ཁག་ཚུ་ནང་ཚོང་འབྲེལ་འཐབ་དགོཔ་ཨིན་རུང་ད་རེས་དགེ་ལེགས་ཕུག་ལུ་ར་བཙོང་ཚུགས་དོ་ཡོདཔ་ཨིན་མས། रेट राम्रै छ सर, अहिले त 110 गरेर लगिरहेको। ད་རེས་ཨེ་མ་གི་གོང་ལེགས་ཤོམ་འདུག། དེ་ཡང་ཀེ་ཇི་གང་ལུ་ཏི་རུ་110་དེ་རེ་ཐོབ་པས། ན་ཧིང་འབད་བ་ཅིན་80་དེ་ཅིག་ལས་བརྒལ་མ་ཐོབ། ང་བཅས་ཀྱིས་ཨེ་མ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཙོང་དོ་ཡོདཔ་ད་ཧེ་མ་བཟུམ་སྦེ་གཞན་མི་རྫོང་ཁག་དབང་འདུས་ཕོ་བྲང་དང་སྤུ་ན་ཁ་ལས་ཕར་བཙོང་མི་དགོ། मान्छे त्यति छैन। अन्त गेलेफु नै लाँदैछ। कस्टमरहरू सबै उता जिएमसीमा। ང་བཅས་ཀྱིས་ཨེ་མ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབག་དོ། དེ་དང་གཅིག་ཁར་བདུན་ཕྲག་གཅིག་ནང་ཚོད་བསྲེ་ཚར་གཉིས་དང་གསུམ་དེ་ཅིག་བསྐྱལ་དོ། जान्छ, जाँदैछ सर। སོ་ནམ་སྡེ་ཚན་འདི་གིས་ཨེ་མ་དང་གཅིག་ཁར་ལམ་བེན་ད་དང་སེམས་ཅུམ་དེ་ལས་ཀོ་པི་ཡང་བཙུགས་དོ་ཡོདཔ་ཨིན་མས། ཏེ་ཚོད་བསྲེ་ཚུ་མཁོ་འདོད་བཀོད་མི་མང་སུ་ཐོན་མི་དང་འབྲེལ་དགེ་ལེགས་ཕུག་ལུ་དང་ཉེ་འདབས་ཀྱི་སློབ་གྲྭ་དང་སྨན་ཁང་ཚུ་ནང་བཙོང་དོ་ཡོདཔ་སྦེ་བཤད་ཅི། ང་བཅས་ཀྱིས་མངམ་ར་ཅི་ལི་ཨིན་ཟེར་ཞུ་ནི། དེ་ལས་ང་བཅས་ཀྱིས་ཨ་ནི་བིནསི་འདི་ཞུ་ནི་ལགས། དེ་ལས་ཊོ་མེ་ཊོ་དེ་ལས་ཀེ་བེཇ་ཙམ་ཅིག་ཙམ་ཅིག་ང་བཅས་ཀྱིས་མངམ་ར་པྲོ་ཌིའུསི་འབད་ནི་ཨིན་ཟེར་ཞུ་ནི་ལགས། ཏེ་ད་ལས་ཕར་ཏེ་ང་བཅས་ཀྱིས་ད་ཕར་མར་ཀེཊ་ཀྱི་ད་མར་ཀེཊ་འཁྲིལ་ཏེ་ར་ད་ཌི་མཱནཌ་འཁྲིལ་ཏེ་ར་ང་བཅས་ཀྱིས་ད་ཧེང་སྐལ་ར་ད་གཞན་མི་ད་ལའིཀ་ཀོ་ལི་ཕ་ལ་ཝར་བྲོ་ཀོ་ལི་ཨ་ནི་ཚུ་ཡང་ང་བཅས་ཀྱིས་པྲོ་ཌིའུསི་འབད་ནི་གི་ད་ལེནཌ་འབད་རུང་ད་ཨེགསི་པེནཌ་འབད་སྦེ་ང་བཅས་ཀྱིས་པྲོ་ཌིའུསི་འབད་ནི་པྲོ་ཌིའུསི་འབད་སྦེ་སཔ་ལའི་འབད་ནི་གི་འཆར་གཞི་བརྩམས་ཏེ་ཡོད་ཞུ་ནི་ལགས། མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་སོ་ནམ་སྡེ་ཚན་འདི་གི་ཐོན་ཤུགས་ཚུ་ཧེང་སྐལ་ར་ཡར་དྲག་བཏང་ནིའི་དོན་ལུ་ད་རེས་ནངས་པའི་སོ་ནམ་གྱི་ལཱ་འབད་ཐངས་ཚུ་ལྷབ་ནི་ནང་རྒྱབ་སྐྱོར་འབད་དགོཔ་ཁག་ཆེ་ཟེར་ཨིན་མས། ང་བཅས་ཀྱི་ཁ་ཐུག་ལས་དང་པམ་འདི་ཁོ་ལུ་ཏེ་ཁོ་གི་ཊེཀ་ནི་ཀཱལ་ ཊེ་ནིང་འདི་ཚུ་དེ་སྦེ་བྱིན་དགོཔ་འདི་སྦྱོང་བརྡར་འདི་ཚུ་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མ་དངུལ་ཐོབ་མ་ག་ཏེ་ལས་འབད་རུང་ཐོབ་སྟེ་འབད་རུང་ཨ་ནི་བཟུམ་ཅིག་གི་ནང་ལུ་ཊེཀ་ནི་ཀཱལ་ཏེ་ཊེ་ནིང་འདི་ཚུ་བྱིན་ནི་སྦྱོང་བརྡར་འདི་ཚུ་བྱིན་མི་ནང་ལུ་གཙོ་བཏོན་དོ་ཟེར་ཞུ་ནི་ལགས། དེ་ལས་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ར་སི་མཱརཊ་ཨེག་རི་ཀཱལ་ཅར་སིས་ཊམ་འདི་འབདན་ཡར་རྒྱས་གཏང་དགོ་པས། ཕར་མིང་ཊུལསི་འདི་ཚུ་ཨི་ཀུའིབ་མེནཊ་འདི་ཚུ་ཡང་ག་དེ་སྦེ་ཡར་རྒྱས་གཏང་ཚུགས་ག་ང་བཅས་ཨ་རྟག་ར་ཁོང་དང་གཅིག་ཁར་འབྲེལ་བ་འཐབ་སྦེ་ད་ཨ་ནི་སྡེ་ཚན་འདི་ནང་ལུ་ད་རྒྱབ་སྐྱོར་ཕུལ་ནི་སྦེ། སྡེ་ཚན་འདི་སྤྱི་ལོ་2021ལུ་གཞི་བཙུགས་འབད་བའི་སྐབས་འཐུས་མི་ཡང་དྲུག་ལས་མེད་པའི་གུ་སོ་ནམ་གྱི་ལཱ་ཡང་ས་གཞི་ཨེ་ཀར་5དེ་ཅིག་ནང་རྐྱངམ་ཅིག་འབད་ནི་འགོ་བཙུགས་ནུག། ཨིན་རུང་ད་རེས་སྡེ་ཚན་འདི་ནང་འཐུས་མི་19ཡོད་པའི་ཁར་སོ་ནམ་གྱི་ལཱ་ཚུ་ཡང་རྒྱ་སྐྱེད་གཏང་ཚུགས་ཏེ་འདུག། སྡེ་ཚན་འདི་གིས་ན་ཧིང་འོང་འབབ་དངུལ་ཀྲམ་ས་ཡ་ཕྱེད་དང་ལྔ་ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྤ་རོ་དང་སྤུ་ན་ཁའི་གཡུས་ཚན་གཉིས་ནང་ལུ་ཏེ་ད་རེས་ཆུའི་དཀའ་ངལ་ཐོན་ཏེ་ཡོད་མི་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་ཡང་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་ཀྱི་གནམ་གཤིས་མཐུན་འགྱུར་གྱི་ཐབས་ལམ་བརྒྱུད་དེ་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་རྒྱལ་ཁབ་ཀྱི་གནམ་གཤིས་གདོང་ལེན་གྱི་ཐབས་ལམ་སྒྲིང་སྒྲི་བཟོ་ནི་དང་ཏེ་གནམ་གཤིས་གནས་སྟངས་ལུ་བརྟེན་ཏེ་ཉེན་ཁ་ཡོད་པའི་མི་སྡེ་ཚུ་ལུ་སྐྱབས་བཅོལ་འབད་ནི་གི་དོན་ལུ་ལུང་ཕྱོགས་ཀྱི་ལས་རིམ་འདི་ནང་ལུ་གྲལ་ཁར་གཏོགས་ནུག། ལས་འགུལ་འདི་སྤ་རོ་ཏི་ལི་དང་སྤུ་ན་ཁ་ཡེ་བི་ས་གཡུས་ཚན་ནང་ལག་ལེན་འཐབ་ནི་ཨིན་མས། ཏེ་ཀེ་ན་ཌ་ལས་དངུལ་ཀྲམ་ས་ཡ་47ལྷགཔ་ཅིག་མ་དངུལ་རྒྱབ་སྐྱོར་འབད་མི་ལས་འགུལ་འདི་གིས་གཡུས་ཚན་གཉིས་ཀྱི་མི་སེར་8200ལྷགཔ་ཅིག་ལུ་ཕན་ཐོགས་འབྱུང་བའི་རེ་བ་འདུག། དེ་དང་གཅིག་ཁར་ལས་འགུལ་འདི་ཚུ་གི་དོན་ལུ་ཏཱ་ར་ཡ་ན་གཞི་ཚོགས་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་ན་ཧིང་སྤྱི་ཟླ་དགུ་པ་ལས་སྤྱི་ལོ་2028ཚུན་ལཱ་འབད་ནི་ཨིན་མས། ཏེ་ལས་འགུལ་འདི་གིས་གནམ་གཤིས་ལུ་བརྟེན་པའི་གདོང་ལེན་ཆུའི་རྐ་སྐམ་འགྱོ་མི་དང་སོ་ནམ་གྱི་ཐོན་ཤུགས་མར་ཕབ་འགྱོ་མི་ཚུ་སེལ་ནི་གི་དོན་ལུ་གཙོ་བོ་བཏོན་དོ་ཡོདཔ་ད་དེ་ཡང་དེ་གིས་སྦེ་གྲོང་གསེབ་ཀྱི་འཚོ་བའི་གནས་སྟངས་དང་དམིགས་བསལ་གྱིས་ཨམ་སྲུ་དང་ཉེན་ཁ་ཅན་གྱི་མི་ཚུ་ལུ་ཐོ་ཕོག་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་གཡུས་ཚན་གདམ་ཁ་རྐྱབ་མི་གཉིསཔོ་དེ་ནང་ལུ་གནམ་གཤིས་ཀྱི་གནོད་པ་བྱུང་ཡོདཔ་སྦེ་བཤད་ཅི། ས་གོ་གཉིས་ནང་ལུ་དང་པ་ར་ཏེ་དེ་ཧེ་མ་ལས་ཐོན་མི་གི་ཆུ་དང་འདི་ཚུ་ག་ར་གནམ་གཤིས་གནས་སྟངས་འགྱུར་བ་དང་ཏེ་རང་བཞིན་གནས་སྟངས་འདི་ཚུ་ཉམས་སུ་འགྱུར་བའི་ཤུལ་ལས་ཞུ་ཁ་སྦེ་ཏེ་ག་ར་ཉམས་འགྱུར་ཨ་ནི་འབདཝ་ད་ལུ་ཆུ་འདི་ཚུ་སྐམ་ཨ་ནི་སྦེ་འདུག། དེ་གིས་འབད་ཞིནམ་ཏེ་ང་བཅས་ར་ཧེ་མ་ལས་ལྕང་ལཱ་རྐྱབ་སའི་ས་གོ་ནང་ལུ་ལྕང་ལཱ་རྐྱབ་མ་ཚུགས། ལོ་ཐོག་འདི་ཚུ་བཏབ་མ་ཚུགས། ཨ་ནི་འབདཝ་ད་ལུ་མི་སེར་གྱི་འོང་འབབ་དང་ཐོན་ཁུངས་འདི་ཚུ་ལུ་ཐོ་ཕོག་སྟེ་གིས་སྦེ་ཨ་ནི་འབད་ནི་འདི་གིས། Water scarcity, those women are more affected. ལས་འགུལ་འདི་གིས་སྦེ་ཐབས་ལམ་ཚུ་བཏོན་ཏེ་ཆུའི་རྐ་ཚུ་ལོག་སྟེ་ཉམས་གསོ་འབད་ནི་ཨིན་མས། ལས་འགུལ་མཇུག་བསྡུ་ཚར་བའི་གི་མཐའ་མ་ལུ་ཏེ་ཆུའི་རྐ་འཛིན་སྐྱོང་འཐབ་ནི་དེ་ལས་ད་ནུས་ཤུགས་དང་འབྲེལ་བའི་གི་འཕྲུལ་རིག་གི་ཐོག་ལས་ཆུ་འཐེན་ཏེ་གིས་སྦེ་སོ་ནམ་གྱི་ཞིང་ལཱ་འབད་ཚུགས་ནི་དང་དེ་ལས་ད་ང་བཅས་རའི་སོ་ནམ་དང་འབྲེལ་བའི་གི་སྐྱེ་ལྡན་རིགས་སྣ་གི་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ཀྱི་མི་སེར་ཕོ་མོ་འདྲ་མཉམ་གྱི་ཐད་ཁར་ལས་འབད་རུང་འདྲ་དེ་ལས་ད་མི་སྡེ་གི་ཐད་ཁར་ལས་འབད་རུང་འདྲ་ཁོང་གི་ལྕོགས་གྲུབ་ཡར་སེང་བཏང་དེ་ལས་ད་ཆུའི་དཀའ་ངལ་ཁག་ཆེ་བ་ར་ཆུའི་དཀའ་ངལ་སྦོམ་སེལ་ཚུགས་ཀྱི་ཏེ་ད་དམིགས་གཏད་དང་རེ་བ་གནམ་མེད་ས་མེད་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། ད་རུང་ལས་འགུལ་འདི་ཚུ་ནང་ལས་ཉམས་མྱོང་ཐོབ་མི་ཚུ་རྒྱལ་ཡོངས་ཀྱི་སྲིད་བྱུས་ཚུ་ལུ་རྒྱབ་སྐྱོར་འབད་ནི་དང་གནམ་གཤིས་གནས་སྟངས་དང་མཐུན་པའི་ཐབས་ཤེས་ཚུ་ཡར་དྲག་བཏང་སྟེ་དེ་ལས་ཨམ་སྲུ་དང་ས་གནས་ཀྱི་མི་སྡེ་ཚུ་ལུ་གནམ་གཤིས་མ་དངུལ་གྱི་ཐོབ་ལམ་ཡར་དྲག་བཏང་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་ལས་རིམ་དེ་གིས་མི་སྡེ་ཚུ་ནང་གནམ་གཤིས་ཀྱི་གནོད་པ་ཚུ་གདོང་ལེན་འབད་ནི་ལུ་ཕན་ཐོགས་འབྱུང་ནི་ཨིནམ་མ་ཚད་ཤུལ་མའི་ཡུན་བརྟན་གྱི་ཐབས་ལམ་ཚུ་ཡང་སྟོན་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བལ་ཡུལ་ནང་ལུ་སྡོད་མི་ཚུ་ཏེ་ནུབ་ཅིག་ར་བྱ་འུགཔ་ཚུ་གིས་སྐད་རྐྱབ་མི་ལུ་བརྟེན་ཏེ་ཞག་ལས་བཞུགས་སྦེ་ཉལ་མི་ཚུགས་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་སླབ་མི་ནང་ཧེ་མ་འབད་བ་ཅིན་ཏེ་ཐིམ་ཕུག་ལུ་བྱ་འདི་ཏེ་ཅིག་ར་མཐོང་མ་ཚུགས་རུང་ཏེ་ཧེ་མའི་གི་ཟླཝ་ཚུ་ནང་ལས་གྱངས་ཁ་འདི་ཡར་སེང་སོང་ནུག་ཟེར་ཨིན་མས། ཏེ་བྱ་ཡི་མཁས་མཆོག་ཚུ་གིས་སླབ་མི་ནང་ཏེ་འདི་ཚུ་མི་སྡོད་སའི་གི་ས་གོ་ནང་ལུ་ཆ་གཉིས་འཛིན་སྐྱོང་མ་འཐབ་པར་ཏེ་བྱི་ཙི་བཟུམ་གྱི་སེམས་ཅན་ཚུ་ཡོད་མི་དང་ཏེ་ཁྲོམ་གྱི་ཕྱི་ཁ་ལུ་བྱ་འདི་ཚུ་ཏེ་སྡོད་སའི་གི་ས་གོ་མེད་ནི་འདི་གིས་འོང་ནི་མས་ཟེར་བཤད་ཅི། བྱ་ཡི་མཁས་མཆོག་ཚུ་གིས་ཕྱི་རུ་བྱ་ཡི་སྐད་རྐྱབ་མི་འདི་བྱ་འུག་པའི་རིགས་ཅིག་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་བྱ་འདི་སྐད་ཤུགས་སྦེ་རྐྱབ་མི་ཅིག་ཨིན་མས། ཏེ་བྱ་འདི་ཚུ་སྤྱིར་བཏང་གི་བྱ་མོ་དང་དཀརཔོ་ཙམ་ཅིག་སྦེ་ཡོདཔ་ད་བྱ་ཡི་གདོང་འདི་དོན་ཧིང་གི་དབྱིབས་བཟུམ་སྦེ་དང་སྣ་དུང་དུ་ཙམ་ཅིག་ནང་ལུ་ཡང་ངོས་འཛིན་འབད་ཚུགསཔ་ཨིན་མས། ཏེ་ཆུ་གོ་འདི་མ་མཐོང་ལགས། སྦོམ་འདི་རྐྱངམ་ཅིག་མཐོང་ཡི་ལགས། ཕར་དང་ཚུར་འགྱོ་སྦེ་དེ་ལས་ཨ་ནི་བཟུམ་ལྟོ་འདི་ཚུ་འཚོལ་ས་ལགས། དེ་ལས་ཨ་ལུ་ནམ་ཨ་ཝལ་འདི་ནམ་སྐད་རྐྱབ་མས་ཟེར་བ་ཅིན་ཨ་ནི་བཟུམ་ཆུ་གོ་ཚུ་ལྟོ་བཀྱིབ་ད་རྐྱངམ་ཅིག་སྐད་རྐྱབ་མས་ལགས། བྱ་འུགཔ་འདི་ཨ་ནི་ཡར་ལས་འདི་མ་མཐོང་ལགས། ད་གེ་ཐོག་ལས་འདི་གདོང་ཁ་ལས་དཀརཔོ་སྦེ་འདུག་ལགས། ཏེ་ཨ་ནི་སྐད་འདི་གནམ་མེད་ས་མེད་སྐད་ཚ་དྲགས་འདུག་ལགས། ཚིག་ སྐད་ནང་གནམ་མེད་ས་མེད་སྐད་རྐྱབ། ཕྱི་རུ་བ་ཟ་དྲུག་བདུན་དེམ་ཅིག་ཁ་ལས་ཨ་ནེམ་ཅིག་ལས་འགོ་བཙུགསཔ་མས་ལགས། ཏེ་དྲོ་པ་གནམ་ཤར་མ་ཁ་ཚུན་ཚོད་ཨ་ནེ་ཅིག་སྐད་རྐྱབ་དོ་མས་ལགས། ཨ་ནི་གིས་ཏེ་ཨ་ནི་འབདཝ་ད་ད་གྱངས་ཁ་མང་སུ་ཅིག་ཡར་སོ་ནུག་ལགས། ད་རུང་མི་ཚུ་གིས་བྱ་འུགཔ་ཚུ་མཐོངམ་ད་རྟགས་ངན་པའི་རྟགས་མཚན་སྦེ་བརྩི་དོ་ཡོདཔ་ཨིན། དེ་བཟུམ་གྱི་ཡིད་ཆེས་བསྐྱེད་མི་ལུ་བརྟེན་མི་ཚུ་གིས་བྱ་འུགཔ་མཐོངམ་ད་བདའ་བཏང་དོ་ཡོདཔ་མ་ཚད་འཕྲལ་འཕྲལ་རྡོ་གིས་བརྡུང་དོ་ཡོདཔ་ཨིན་མས། མི་འདི་ཚུ་གིས་སླབ་སྟེ་བྱ་འུགཔ་འདུག། བིལ་ཌིང་གཅིག་གཅིག་གུ་ཨ་ནི་སྦེ་ཕར་དང་ཚུར་སྦེ་སྡོདཔ་མས་ཟེར། ཧེ་མ་འབད་བ་ཅིན་མི་གིས་སླབ་ས་ཧ་གོ་ཡི་པ་ལགས། དཀརཔོ་འབད་བ་ཅིན་འདི་ལའིཀ་ལེགས་ཤོམ་ཨིན་ཟེར། གནགཔོ་འབད་བ་ཅིན་འདི་ལེགས་ཤོམ་མེན་ཟེར་ཨ་ནི་སྦེ་གོ་ཡི། དེ་འབདཝ་ད་ང་གིས་གནམ་མེད་ས་མེད་བི་ལིབ་མི་འབད་བས་ལགས། ཕྱི་རུ་གནམ་ས་རི་སོ་རི་ཅིག་ཁར་གནམ་མེད་ས་མེད་ཨ་ནི་སྐད་རྐྱབ་ནི་འགོ་བཙུགས་མས། དྲོ་པ་གནམ་ལངས་རནམ་ཅིག་ཁ་ལས་སྐད་མེདཔ་སྦེ། ཏེ་ནཱ་གི་ད་མི་རྒན་ཤོས་འདི་ཚུ་ད་ག་ར་རྣམ་རྟོག་ལངས་སྦེ། ཏེ་ད་ཁོང་གིས་ཤི་ནི་གི་རྟགས་མཚན་ཨིན་པས་ཟེར་ག་ར་ཨ་ནི་སྦེ། ཏེ་བདའ་ནི་གི་རྩིས་རྐྱབ་མས་པ། ཏེ་ཨིན་ནི་འདི་ཕྱི་རུ་འདི་ཞག་ར་ཉན་མི་དེ། ད་ཚོང་རྐྱབ་སྟེ་དགའཝ་ར་མིན་འདུག་ལགས་ཕྱི་རུ་འདི་ཏེ། བྱའི་ཁྱད་ཆོས་ཚུ་གིས་སླབ་མིའི་ནང་མི་སེར་ཚུ་གིས་རང་སྡོད་སའི་ཉེ་འདབས་ལས་ཕར་བྱ་འུགཔ་གི་ཚང་མཐོང་པ་ཅིན་གནོདཔ་མ་བཀལ་བར་བཞག་དགོ་ཟེར་ཨིན་མས། ཏེ་ག་དེམ་ཅིག་སྦེ་བྱ་འདི་ཚུ་དཀྲོགས་ཏེ་གནོདཔ་བཀལ་བ་ཅིན་བྱ་ཁོང་རའི་སྒོང་རྡོག་དང་ཡང་ཅིན་བྱི་ཅུང་ཚུ་བཀོ་བཞག་འོང་ཟེར་ཨིན་མས། ད་རུང་ཁྱད་ཆོས་ཚུ་གིས་སླབ་མིའི་ནང་ཉེན་སྲུང་གི་དོན་ལུ་བྱི་ལི་དང་རོ་ཁྱི་དེ་ལས་ཨ་ལུ་ཚུ་བྱའི་ཚང་བཅའ་སའི་ས་ཁོངས་ནང་མ་བཏང་པར་བཞག་ནི་དང་བྱི་རྩི་སྨན་ལག་ལེན་འཐབ་ནི་ལས་འཛེམ་དགོ་ཟེར་ཨིན་མས། ད་རུང་ཁྱད་ཆོས་ཚུ་གིས་ས་གནས་ནང་བྱི་རྩི་མང་སྦེ་ཡོད་མི་དང་སྒྲིང་ཁྱིམ་ཚུ་ནང་ཚང་བཅའ་ནི་གི་ས་གོ་བདེ་ཏོག་ཏོ་སྦེ་ཡོད་ནི་དེ་གིས་འུགཔ་ཚུ་འོང་དོ་འོང་ནི་མས་ཟེར་ཨིན་མས། དེ་དང་གཅིག་ཁར་ཁྲོམ་གྱི་ཕྱི་ཁའི་ནགས་ཚལ་ཚུ་ནང་ཤིང་ཚུ་བཏོག་སྟེ་ཁོང་འཁྱམས་སྡོད་སའི་ས་གོ་མེདཔ་བཏང་མི་ལུ་བརྟེན་ཁྲོམ་ཁར་འཐོན་དོ་འོང་ནི་མས་ཟེར་བཤད་ཅི། དེ་བཟུམ་སྦེ་བྱ་འུགཔ་ལུ་བརྟེན་སྐྱེ་ལྡན་གནས་སྟངས་ལུ་ཕན་ཐོགས་ཡོད་པའི་ཁར་བྱི་རྩི་གི་གྱངས་ཁ་ཚད་འཛིན་འབད་ནི་ལུ་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་མི་ལ་ལུ་ཅིག་གིས་སླབ་མིའི་ནང་ཧེ་མ་ཁྱིམ་གྱི་མཐའ་འཁོར་ལས་ཕར་བྱི་རྩི་མང་སུ་སྦེ་མཐོང་ཚུགས་དོ་ཡོད་རུང་ད་རེས་ནངས་པ་ཉུང་སུ་ཅིག་ལས་བརྒལ་མི་མཐོང་པས་ཟེར་ཨིན་མས། ད་རེས་ནངས་པ་དབང་འཛིན་ཚུ་གིས་ཐིམ་ཕུག་ལུ་བྱ་འུགཔ་གི་གྱངས་ཁ་ཚུ་ལྟ་རྟོག་འབད་དོ་མེདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་གྱངས་ཁ་ལེ་ཤ་སྦེ་ཡར་སེང་འགྱོ་བ་ཅིན་དང་ཡང་ཅིན་ཁྲོམ་ཁ་ལུ་གནོད་པ་ཡོད་པ་ཅིན་ལྟ་རྟོག་འབད་ནི་འགོ་བཙུགས་འོང་ཟེར་ཨིན་མས། དེ་ཡང་བྱའི་གྱངས་ཁ་དང་ཚང་བཅའ་ས་ཚུ་བལྟ་ནི་དེ་ལས་མི་དང་བྱ་དེ་ཚུ་གི་བར་ན་ཉེན་སྲུང་ཡོདཔ་སྦེ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་སྦུག་ནི་བཟུམ་ཅིག་ཡོདཔ་ད་བྱང་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་17གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཏེ་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཉི་མ་11དང་སྐར་མ་13ལུ་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་བང་མཛོད་ཕྱི་ཁར་བཏང་ནི་ཞིང་ཁར་སོན་བཏབ་ནི་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཉི་མ་12དང་སྐར་མ་1ལུ་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་10འདི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུའིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326000་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྐྱེ་དངོས་འཛིན་སྐྱོང་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཆུ་རིགས་མངའ་ཁོངས་ཉེན་བརྡའི་ལམ་ལུགས་སྐོར་གོ་བརྡ་སྤེལ་ཏེ་སྤྱི་ཟླ་གསུམ་པའི་སྤྱི་ཚེས་4་ལས་6་ཚུན་སྤུ་ན་ཁ་དང་དབང་འདུས་ལུང་གཤོང་བདའ་སྟེ་རིམས་ལུགས་བརྟག་ཞིབ་འབད་ནི་དང་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་སྦྱང་བ་འབད་ནི་ཟེར་མས། ཁ་གསལ་གྱི་དོན་ལུ་1744704་དང་17129052་དེ་ལས་17492942་དང་ཡང་ན་tnamgyal@nchm.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22་དང་23་སྤྱི་ཟླ་གསུམ་པའི་སྤྱི་ཚེས་10་དང་11་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026་དང་2027་ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025་དང་2026་ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736་གི་ནང་ལུ་འབྲེལ་བ་འཐབ་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་དེ་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25་ལུ་འཁོར་ལོ་སྦྱོར་དྲུག་གི་དབང་། 26 27 28་ལུ་འཕོ་བ་དང་28་ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1780200་དང་178005735་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་7་ཉིན་མ་ཆུ་ཚོད་1་ལས་སྤྱི་ཚེས་8་ནུབ་མོ་ཆུ་ཚོད་11་ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM་དང་ཨི་པེ་BDB་ཞབས་ཏོག་BIRT་དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། རང་ཟླ་དང་པའི་25་ལས་27་སྤྱི་ཟླ་གསུམ་པའི་སྤྱི་ཚེས་13་ལས་15་ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་དེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགེ་འདུན་མཚམས་པ་ཞལ་གྲངས་70་ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་དེ་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་དེ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོར་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་དེ་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026་སྤྱི་ཟླ་གསུམ་པའི་སྤྱི་ཚེས་21་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་གཉིས་པའི་སྤྱི་ཚེས་18་ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར། ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཐོན་ཏེ་གི་ཉེན་ཁ་ཚུ་ཐོན་ཏེ་སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་ 213,000 ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲས་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000 ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་བཞེསཔ་སྲོལ་ཏེ་གནམ་ལོ་2019 གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེསཔ་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་ལྔ་གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེསཔ་སྲོལ་དང་འཁྲིལ་བ་ཅིན་གྲམ་དགུ་ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023 གི་གསོ་བའི་གི་བཞེསཔ་སྲོལ་ཅིག་དང་འཁྲིལ་བ་ཅིན་འདི་བརྒྱད་དང་ཚག་ལྔ་གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགས་མི་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། འདི་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། འདི་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁ་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁ་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡི་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་ཁྱད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁ་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས། གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་ དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ནང་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་འདི་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། འདི་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགས་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་གཞི་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱིས་ སྐར་མ་ནཱ་ཕོག་པ་ཅིན་150དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདེལ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་རྒྱུག་དགོཔ་འཐེན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། དེ་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་ གོ་བརྡ་སྤེལ་ནི་དང་འདི་ནང་ཏེ་ནི་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་བཏང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་མཇལ་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོག་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀོ་ལོ་རའིཌ་ཟེར་བརྒྱ་ཆ་ལས་40ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚབ་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚབ་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ། བཀའ་དྲིན་ཆེ། ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལུ་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བོང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་བའི་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བོང་བཀག་དོ་བཟུམ་སྦེ་བོང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དམའ་ཤོས་འདི་100ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་བའི་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM དང་E-Pay་BDB ཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་འབྲས་སྤུངས་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགེ་འདུན་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཅི་གི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོར་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། བཙོང་ཁྲལ་གྱི་རིང་ལུགས་སྐབས་འགྲུལ་འཕྲིན་གྱི་རིགས་ཚུ་གུ་ཁྲལ་ག་ནི་ཡང་མི་ཕོག་པས། ཏེ་དཔེར་ན་ དེ་འབདཝ་ལས་ཧེ་མ་བཙོང་ཁྲལ་གྱི་རིང་ལུགས་ནང་ཁྲལ་མ་ཕོག་པའི་ཅ་ཆས་ཚུ་ད་རེས་ཅ་ཆས་དང་ཞབས་ཏོག་ཁྲལ་འགོ་བཙུགས་པའི་སྐབས་ཅ་ཆས་བཙོངམ་ད་གི་གོང་ཚད་གུ་ཁྲལ་བརྒྱ་ཆ་5ཕོགཔ་ལས་ཅ་ཆས་དེ་ཚུ་གི་གོང་ཡར་འཛེགས་ནི་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716-0482ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྐྱེ་དངོས་འཛིན་སྐྱོང་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཆུ་རུད་སྔ་གོང་ཉེན་བརྡའི་ལམ་ལུགས་སྐོར་གོ་བརྡ་སྤེལ་ཏེ་སྤྱི་ཟླ་3པའི་སྤྱི་ཚེས་4ལས་6ཚུན་སྤུ་ན་ཁ་དང་དབང་འདུས་ལུང་གཤོང་བདའ་སྟེ་རིམས་ལུགས་བརྟག་ཞིབ་འབད་ནི་དང་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་སྦྱང་བ་འབད་ནི་ཟེར་མས། ཁ་གསལ་གྱི་དོན་ལུ་174647-04དང་1712 དེ་ལས་17492942དང་ཡང་ན་ tnamgyal@nchm.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་3པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་ 28 ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17820000་དང་178002573573ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3དང་ཟླཝ་3་དེ་ལས་བདུན་ཕྲག་3དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྔ་འཆར་གཞི་13པའི་གི་དོན་ལུ་རྒྱ་གར་གཞུང་གིས་འབྲུག་ལུ་དངུལ་ཀྲམ་ཐེར་འབུམ་1་དང་ས་ཡ་240་རྩིས་སྤྲོད་ཡོདཔ་ཨིན་མས། གནམ་གཤིས་མཐུན་འགྱུར་གྱི་ཐབས་ལམ་བརྒྱུད་དེ་སྤ་རོ་དང་སྤུ་ན་ཁའི་གཡུས་ཚན་གཉིས་ནང་ཏེ་ཆུའི་དཀའ་ངལ་ཐོན་ཏེ་ཡོད་མི་དེ་མགྱོགས་པ་ར་སེལ་ནི་སྦེ་འདུག། ད་གནས་ཚུལ་ཁ་གསལ། ལོ་ལྔ་འཆར་གཞི་13པའི་གི་དོན་ལུ་རྒྱ་གར་གཞུང་གིས་ཏེ་འབྲུག་ལུ་དངུལ་ཀྲམ་ཐེར་འབུམ་1་དང་ས་ཡ་240་བྱིན་ནུག། ཏེ་མ་དངུལ་དེ་ཡང་འབྲུག་ལུ་མཐོ་རིམ་སློབ་གྲྭའི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནི་དང་ཞིང་ཆུའི་ཡུར་བ་ཚུ་བཏོན་ཏེ་དེ་ལས་གསོ་སྐྱོང་ཁང་སྦོམ་རྐྱབ་ནི་ཚུ་བརྩིས་ཏེ་ཏེ་ལས་འགུལ་སྦོམ་ལྔ་གི་དོན་ལུ་ཟད་འགྲོ་གཏང་ནི་ཨིན་མས། ཏེ་དངུལ་འཛིན་ཅེཀ་དེ་ཡང་ཁ་ཙ་རྒྱལ་ཁབ་གཉིས་ཀྱི་བར་ན་ཟླ་རིམ་མཉམ་འབྲེལ་གྱི་ཞལ་འཛོམས་ཐེངས་16པ་ཚོགས་ས་ལུ་རྩིས་སྤྲོད་ཡོདཔ་ཨིན་མས། ལས་འགུལ་ལྔ་གི་གྲས་ལས་དངུལ་ཀྲམ་ས་ཡ་470་མ་ལངམ་ཅིག་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་མཐོ་རིམ་སློབ་གྲྭ་བརྒྱད་ནང་གོང་འཕེལ་གྱི་ལཱ་ཚུ་འབད་ནི་ནང་ལག་ལེན་འཐབ་ནི་སྦེ་ཡོད་མི་དེ་མཐོ་ཤོས་ཅིག་ཨིན་མས། དེ་ཡང་གཞི་རྟེན་མཐུན་རྐྱེན་གསརཔ་ཚུ་རྐྱབ་ནི་དང་ཧེ་མ་ལས་ཡོད་པའི་མཐུན་རྐྱེན་ཚུ་ཡར་དྲག་གཏང་ནི་སྦེ་འདུག། ཏེ་མ་དངུལ་འདི་ལས་བརྟེན་དམིགས་བསལ་གྱི་ཚན་རིག་བརྟག་དཔྱད་ཁང་དང་སློབ་དཔོན་ཚུ་གི་སྡོད་ཁྱིམ་དེ་ལས་སློབ་ཕྲུག་ཚུ་གི་ཉལ་ཁྱིམ་ཚུ་རྐྱབ་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་ཡར་དྲག་གཏང་ནི་ཨིན་མས། དེ་དང་གཅིག་ཁར་དངུལ་ཀྲམ་ས་ཡ་260་ལྷགཔ་ཅིག་ཞིང་ཆུའི་ཡུར་བ་གསརཔ་བཏོན་ནི་དང་ཧེ་མ་ལས་ཡོད་མི་ཚུ་ཉམས་བཅོས་འབད་ནི་གི་དོན་ལུ་བགོ་བཀྲམ་འབད་དེ་འདུག། དེ་ཡང་རྫོང་ཁག་17ནང་ཞིང་ཆུའི་ལས་འགུལ་ཁལ་གཅིག་བཞི་དེ་ཅིག་འགོ་འདྲེན་འཐབ་ནི་ཨིནམ་ལས་ཁྱིམ་གུང་པ་3100་ལྷགཔ་ཅིག་ལུ་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་202་དེ་ཅིག་བསམ་གྲུབ་ལྗོངས་མཁར་པདྨ་ཐང་དང་དབང་འདུས་ཕོ་བྲང་ཡ་ཇུ་སྒང་ལུ་གསོ་སྐྱོང་ཁང་སྦོམ་ཚུ་རྐྱབ་ནི་ནང་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་ནང་བདེ་སྲུངཔ་དང་ན་གཞོན་དེ་ལས་ཡང་རྩེན་པ་ཚུ་ལུ་ལཱ་འབད་ནི་གི་གོ་སྐབས་བྱིན་ཏེ་ཚོད་བསྲེ་དང་ཤིང་འབྲས་ཀྱི་ཐོན་ཤུགས་མ་འདྲཝ་ཚུ་བཏོན་ནི་སྦེ་འདུག། དེ་ལས་དངུལ་ཀྲམ་ས་ཡ་60་དེ་གཞུང་སྐྱོང་ལེགས་ལྡན་སྒྲིང་སྒྲིང་བཟོ་ནི་གི་དོན་ལུ་གཞུང་གི་མི་སྡེ་དཔལ་འབྱོར་གོང་འཕེལ་གྱི་ལས་རིམ་ཚུ་ནང་ཞིབ་འཚོལ་འབད་ནི་གི་དོན་ལས་བགོ་བཀྲམ་འབད་དེ་འདུག། ཏེ་དངུལ་ཀྲམ་ས་ཡ་250་དེ་འབྲུག་གཞུང་ལུ་འཆར་དངུལ་གྱི་རྒྱབ་སྐྱོར་ཐེབས་སྦེ་བྱིན་ཏེ་ཡོདཔ་ད་དངུལ་རྩིས་ལྷན་ཁག་གིས་བཀོད་མི་ནང་ལས་འགུལ་བཞི་གི་དོན་ལུ་ལཱ་ཚུ་འབད་ནི་འགོ་བཙུགས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ལས་བརྟེན་ཏེ་ཏེ་ཁྲོམ་ཁར་རྐྱངམ་ཅིག་མེན་པར་གྲོང་གསེབ་ཀྱི་གཡུས་སྒོ་ཚུ་ནང་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་ཏེ་འདུག། དེ་ཡང་གཤོང་སྤང་ཁ་རྒེད་འོག་ནང་ལས་སོ་ནམ་པའི་སྡེ་ཚན་ཅིག་དང་འཁྲིལཝ་ད་ཏེ་ཁྲོམ་ཁར་མི་རློབས་ཡར་སེང་འགྱོ་མི་དང་བསྟུན་སོ་ནམ་ཚོང་འབྲེལ་འཐབ་ནི་དེ་ཧེ་མ་དང་ཕྱདཔ་ད་ད་རེས་འཇམ་ཏོང་ཏོ་སོང་ནུག་ཟེར་བཤད་ཅི། གཤོང་སྤང་ཁ་རྒེད་འོག་ནང་ནོར་བུ་སྒང་སོ་ནམ་སྡེ་ཚན་གྱིས་ད་རེས་དུས་ཚོད་ཨ་ནེམ་ཅིག་ཁར་ཨེ་མ་དམརཔོ་གི་ལཱ་འབད་དོ་ཡོདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ས་གཞི་ཨེ་ཀར་15་དེ་ཅིག་ནང་སོ་ནམ་གྱི་ལཱ་འབད་དོ་ཡོད་ས་ལས་ཨེ་ཀར་11་མ་ལངམ་ཅིག་ཨེ་མ་བཙུགས་ཏེ་འདུག། ཏེ་ཨེ་མ་ཚུ་བཏོག་པའི་ཤུལ་ལུ་ལེགས་ཤོམ་སྦེ་བསལ་ཞིནམ་ལས་དགེ་ལེགས་ཕུག་ལུ་སྐྱེལ་བཏང་དོ་ཡོདཔ་སྦེ་བཤད་ཅི། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་ཚུ་གཞན་མི་རྫོང་ཁག་ཚུ་ནང་ཚོང་འབྲེལ་འཐབ་དགོཔ་ཨིན་རུང་ད་རེས་དགེ་ལེགས་ཕུག་ལུ་ར་བཙོང་ཚུགས་དོ་ཡོདཔ་ཨིན་མས། रेट राम्रै छ सर, अहिले त 110 गरेर लगिरहेको। ད་རེས་ཨེ་མ་གི་གོང་ལེགས་ཤོམ་འདུག། དེ་ཡང་ཀེ་ཇི་གང་ལུ་ཏི་རུ་110་དེ་རེ་ཐོབ་པས། ན་ཧིང་འབད་བ་ཅིན་80་དེ་ཅིག་ལས་བརྒལ་མ་ཐོབ། ང་བཅས་ཀྱིས་ཨེ་མ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཙོང་དོ་ཡོདཔ་ད་ཧེ་མ་བཟུམ་སྦེ་གཞན་མི་རྫོང་ཁག་དབང་འདུས་ཕོ་བྲང་དང་སྤུ་ན་ཁ་ལས་ཕར་བཙོང་མི་དགོ། मान्छे त्यति छैन। अन्त गेलेफू नै लाँदैछ अहिले। कस्टमरहरू सबै उता जिएमसीमा। ང་བཅས་ཀྱིས་ཨེ་མ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབག་དོ། དེ་དང་གཅིག་ཁར་བདུན་ཕྲག་གཅིག་ནང་ཚོད་བསྲེ་ཚར་གཉིས་དང་གསུམ་དེ་ཅིག་སྐྱེལ་དོ། जान्छ जाँदैछ सर। སོ་ནམ་སྡེ་ཚན་འདི་གིས་ཨེ་མ་དང་གཅིག་ཁར་ལམ་བེན་ད་དང་སེམས་ཅོམ་དེ་ལས་ཀོ་པི་ཡང་བཙུགས་དོ་ཡོདཔ་ཨིན་མས། ཏེ་ཚོད་བསྲེ་ཚུ་མཁོ་འདོད་བཀོད་མི་མང་སུ་ཐོན་མི་དང་འབྲེལ་དགེ་ལེགས་ཕུག་ལུ་དང་ཉེ་འདབས་ཀྱི་སློབ་གྲྭ་དང་སྨན་ཁང་ཚུ་ནང་བཙོང་དོ་ཡོདཔ་སྦེ་བཤད་ཅི། ང་བཅས་ཀྱིས་མངམ་ར་ཅི་ལི་ཨིན་ཟེར་ཞུ་ནི། དེ་ལས་ང་བཅས་ཀྱིས་ཨ་ནི་བིནསི་དེ་ཞུ་ནི་ལགས། དེ་ལས་ཊོ་མེ་ཊོ་དེ་ལས་ཀེ་བེཇ་ཙམ་ཅིག་ཙམ་ཅིག་ང་བཅས་ཀྱིས་མངམ་ར་པྲོ་ཌིའུསི་འབད་ནི་ཨིན་ཟེར་ཞུ་ནི་ལགས། ཏེ་ད་ལས་ཕར་ཏེ་ང་བཅས་ཀྱིས་ད་ཕར་མར་ཀེཊ་ཀྱི་ད་མར་ཀེཊ་འཁྲིལ་ཏེ་ར་ད་ཌི་མཱནཌ་འཁྲིལ་ཏེ་ར་ང་བཅས་ཀྱིས་ད་ཧེང་སྐལ་ར་ད་གཞན་མི་ད་ལའིཀ་ཀོ་ལི་ཕ་ལ་ཝར་བྲོ་ཀོ་ལི་ཨ་ནི་ཚུ་ཡང་ང་བཅས་ཀྱིས་པྲོ་ཌིའུསི་འབད་ནི་གི་ད་ལེནཌ་འབད་རུང་ད་ཨེགསི་པེནཌ་འབད་སྦེ་ང་བཅས་ཀྱིས་པྲོ་ཌིའུསི་འབད་ནི་པྲོ་ཌིའུསི་འབད་སྦེ་སཔ་ལའི་འབད་ནི་གི་འཆར་གཞི་བརྩམས་ཏེ་ཡོད་ཞུ་ནི་ལགས། མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་སོ་ནམ་སྡེ་ཚན་འདི་གི་ཐོན་ཤུགས་ཚུ་ཧེང་སྐལ་ར་ཡར་དྲག་གཏང་ནིའི་དོན་ལུ་ད་རེས་ནངས་པའི་སོ་ནམ་གྱི་ལཱ་འབད་ཐངས་ཚུ་ལྷབ་ནི་ནང་རྒྱབ་སྐྱོར་འབད་དགོཔ་ཁག་ཆེ་ཟེར་ཨིན་མས། ང་བཅས་ཀྱི་ཁ་ཐུག་ལས་དང་པམ་འདི་ཁོ་ལུ་ཏེ་ཁོ་གི་ཊེཀ་ནི་ཀཱལ་ ཊེ་ནིང་འདི་ཚུ་དེ་སྦེ་བྱིན་དགོཔ་འདི་སྦྱོང་བརྡར་འདི་ཚུ་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་མ་དངུལ་ཐོབ་མ་ག་ཏེ་ལས་འབད་རུང་ཐོབ་སྟེ་འབད་རུང་ཨ་ནི་བཟུམ་ཅིག་གི་ནང་ལུ་ཊེཀ་ནི་ཀལ་ཏེ་ཊེ་ནིང་འདི་ཚུ་བྱིན་ནི་གི་སྦྱོང་བརྡར་འདི་ཚུ་བྱིན་མི་ནང་ལུ་གཙོ་བོ་བཏོན་དོ་ཟེར་ཞུ་ནི་ལགས། དེ་ལས་གཉིས་པམ་གྱི་ཐད་ཁར་ཡོདཔ་ད་ལུ་རོགས་སི་མཱཊ་ཨེག་རི་ཀལ་ཅར་སིས་ཊམ་འདི་འབདན་ཡར་རྒྱས་གཏང་དགོ་པས། ཕར་མིང་ཊུལསི་འདི་ཚུ་ཨི་ཀུའིབ་མེནཊ་འདི་ཚུ་ཡང་ག་དེ་སྦེ་ཡར་རྒྱས་གཏང་ཚུགས་ག་ང་བཅས་ཨ་རྟག་ར་ཁོང་དང་གཅིག་ཁར་འབྲེལ་བ་འཐབ་སྦེ་ད་ཨ་ནི་སྡེ་ཚན་འདི་ནང་ལུ་ད་རྒྱབ་སྐྱོར་ཕུལ་ནི་སྦེ། སྡེ་ཚན་འདི་སྤྱི་ལོ་2021ལུ་གཞི་བཙུགས་འབད་བའི་སྐབས་འཐུས་མི་ཡང་དྲུག་ལས་མེད་པའི་གུ་སོ་ནམ་གྱི་ལཱ་ཡང་ས་གཞི་ཨེ་ཀར་5དེ་ཅིག་ནང་རྐྱངམ་ཅིག་འབད་ནི་འགོ་བཙུགས་ནུག། ཨིན་རུང་ད་རེས་སྡེ་ཚན་འདི་ནང་འཐུས་མི་19ཡོད་པའི་ཁར་སོ་ནམ་གྱི་ལཱ་ཚུ་ཡང་རྒྱ་སྐྱེད་བཏང་ཚུགས་ཏེ་འདུག། སྡེ་ཚན་འདི་གིས་ན་ཧིང་འོང་འབབ་དངུལ་ཀྲམ་ས་ཡ་ཕྱེད་དང་ལྔ་ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྤ་རོ་དང་སྤུ་ན་ཁའི་གཡུས་ཚན་གཉིས་ནང་ཏེ་ད་རེས་ཆུའི་དཀའ་ངལ་ཐོན་ཏེ་ཡོད་མི་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་ཡང་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་ཀྱི་གནམ་གཤིས་མཐུན་འགྱུར་གྱི་ཐབས་ལམ་བརྒྱུད་དེ་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་རྒྱལ་ཁབ་ཀྱི་གནམ་གཤིས་ཀྱི་གདོང་ལེན་གྱི་ཐབས་ལམ་སྒྲིང་སྒྲི་བཟོ་ནི་དང་ཏེ་གནམ་གཤིས་གནས་སྟངས་ལུ་བརྟེན་ཏེ་ཉེན་ཁ་ཡོད་པའི་མི་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཏེ་ལུང་ཕྱོགས་ཀྱི་ལས་རིམ་འདི་ནང་གྲལ་ཁར་གཏོགས་ནུག། ལས་འགུལ་འདི་སྤ་རོ་ཏི་ལི་དང་སྤུ་ན་ཁ་ཡེ་བི་ས་གཡུས་ཚན་ནང་ལག་ལེན་འཐབ་ནི་ཨིན་མས། ཏེ་ཀེ་ན་ཌ་ལས་དངུལ་ཀྲམ་ས་ཡ་47ལྷགཔ་ཅིག་མ་དངུལ་རྒྱབ་སྐྱོར་འབད་མི་ལས་འགུལ་འདི་གིས་གཡུས་ཚན་གཉིས་ཀྱི་མི་སེར་8200ལྷགཔ་ཅིག་ལུ་ཕན་ཐོགས་འབྱུང་བའི་རེ་བ་འདུག། དེ་དང་གཅིག་ཁར་ལས་འགུལ་འདི་ཚུ་གི་དོན་ལུ་ཏཱ་ར་ཡ་ན་གཞི་ཚོགས་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་ན་ཧིང་སྤྱི་ཟླ་དགུ་པ་ལས་སྤྱི་ལོ་2028ཚུན་ལཱ་འབད་ནི་ཨིན་མས། ཏེ་ལས་འགུལ་འདི་གིས་གནམ་གཤིས་ལུ་བརྟེན་པའི་གདོང་ལེན་ཆུའི་རྐ་སྐམ་འགྱོ་མི་དང་སོ་ནམ་གྱི་ཐོན་ཤུགས་མར་ཕབ་འགྱོ་མི་ཚུ་སེལ་ནི་གི་དོན་ལུ་གཙོ་བོ་བཏོན་དོ་ཡོདཔ་ད་དེ་ཡང་དེ་གིས་སྦེ་གྲོང་གསེབ་ཀྱི་འཚོ་བའི་གནས་སྟངས་དང་དམིགས་བསལ་གྱིས་ཨམ་སྲུ་དང་ཉེན་ཁ་ཅན་གྱི་མི་ཚུ་ལུ་ཐོ་ཕོག་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་གཡུས་ཚན་གདམ་ཁ་རྐྱབ་མི་གཉིསཔོ་དེ་ནང་ལུ་གནམ་གཤིས་ཀྱི་གནོད་པ་བྱུང་ཡོདཔ་སྦེ་བཤད་ཅི། ས་གོ་གཉིས་ནང་ལུ་དང་པ་ར་ཏེ་དེ་ཧེ་མ་ལས་ཐོན་མི་གི་ཆུ་དང་འདི་ཚུ་ག་ར་གནམ་གཤིས་གནས་སྟངས་འགྱུར་བ་དང་ཏེ་རང་བཞིན་གནས་སྟངས་འདི་ཚུ་ཉམས་སུ་འགྱོ་བའི་ཤུལ་ལས་ཞོར་ཁ་སྦེ་ཏེ་ག་ར་ཉམས་འགྱོ། ཨ་ནི་འབདཝ་ད་ལུ་ཆུ་འདི་ཚུ་སྐམ། ཨ་ནི་འབདཝ་ད་དེ་གིས་འབད་ཞིནམ་ཏེ་ང་བཅས་ར་ཧེ་མ་ལས་ལྕང་ལཱ་རྐྱབ་སའི་ས་གོ་ནང་ལུ་ལྕང་ལཱ་རྐྱབ་མ་ཚུགས། ལོ་ཐོག་འདི་ཚུ་བཏབ་མ་ཚུགས། ཨ་ནི་འབདཝ་ད་ལུ་མི་སེར་གྱི་འོང་འབབ་དང་ཐོན་ཁུངས་འདི་ཚུ་ལུ་ཐོ་ཕོག་སྟེ་གིས་སྦེ་ཨ་ནི་འབད་ནི་འདི་གིས། Water scarcity, those women are more affected. ལས་འགུལ་འདི་གིས་སྦེ་ཐབས་ལམ་ཚུ་བཏོན་ཏེ་ཆུའི་རྐ་ཚུ་ལོག་སྟེ་ཉམས་གསོ་འབད་ནི་ཨིན་མས། ལས་འགུལ་མཇུག་ཚར་བའི་གི་མཐའ་མ་ལུ་ཏེ་ཆུའི་རྐ་འཛིན་སྐྱོང་འཐབ་ནི་དེ་ལས་ད་ནུས་ཤུགས་དང་འབྲེལ་བའི་གི་འཕྲུལ་རིག་གི་ཐོག་ལས་ཆུ་འཐེན་ཏེ་གིས་སྦེ་སོ་ནམ་གྱི་ཞིང་ལཱ་འབད་ཚུགས་ནི་དང་དེ་ལས་ད་ང་བཅས་རའི་སོ་ནམ་དང་འབྲེལ་བའི་གི་སྐྱེ་ལྡན་རིགས་སྣ་གི་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ཀྱི་མི་སེར་ཕོ་མོ་འདྲ་མཉམ་གྱི་ཐད་ཁར་ལས་འབད་རུང་འདྲ་དེ་ལས་ད་མི་སྡེ་གི་ཐད་ཁར་ལས་འབད་རུང་འདྲ་ཁོང་གི་ལྕོགས་གྲུབ་ཡར་སེང་བཏང་དེ་ལས་ད་ཆུའི་དཀའ་ངལ་ཁག་ཆེ་བ་ར་ཆུའི་དཀའ་ངལ་སྦོམ་སེལ་ཚུགས་ཀྱི་ཏེ་ད་དམིགས་གཏད་དང་རེ་བ་གནམ་མེད་ས་མེད་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། ད་རུང་ལས་འགུལ་འདི་ཚུ་ནང་ལས་ཉམས་མྱོང་ཐོབ་མི་ཚུ་རྒྱལ་ཡོངས་ཀྱི་སྲིད་བྱུས་ཚུ་ལུ་རྒྱབ་སྐྱོར་འབད་ནི་དང་གནམ་གཤིས་གནས་སྟངས་དང་མཐུན་པའི་ཐབས་ཤེས་ཚུ་ཡར་དྲག་བཏང་སྟེ་དེ་ལས་ཨམ་སྲུ་དང་ས་གནས་ཀྱི་མི་སྡེ་ཚུ་ལུ་གནམ་གཤིས་མ་དངུལ་གྱི་ཐོབ་ལམ་ཡར་དྲག་བཏང་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་ལས་རིམ་དེ་གིས་མི་སྡེ་ཚུ་ནང་གནམ་གཤིས་ཀྱི་གནོད་པ་ཚུ་གདོང་ལེན་འབད་ནི་ལུ་ཕན་ཐོགས་འབྱུང་ནི་ཨིནམ་མ་ཚད་ཤུལ་མའི་ཡུན་བརྟན་གྱི་ཐབས་ལམ་ཚུ་ཡང་སྟོན་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བལ་པའི་ནང་སྡོད་མི་ཚུ་ཏེ་ནུབ་ཅིག་ར་བྱ་འུགཔ་ཚུ་གིས་སྐད་རྐྱབ་མི་ལུ་བརྟེན་ཏེ་ཞག་ལེགས་ཤོམ་སྦེ་ཉལ་མི་ཚུགས་དོ་ཡོདཔ་ཨིན་མས། ཏེ་དེ་ཡང་མི་ཚུ་གིས་སླབ་མི་ནང་ཧེ་མ་འབད་བ་ཅིན་ཏེ་ཐིམ་ཕུག་ལུ་བྱ་འདི་དེ་ཅིག་ར་མཐོང་མ་ཚུགས་རུང་ཧེ་མའི་ཟླཝ་ཚུ་ནང་ལས་ཏེ་གྱངས་ཁ་ཡར་སེང་སོང་ནུག་ཟེར་ཨིན་མས། ཏེ་བྱའི་མཁས་མཆོག་ཚུ་གིས་སླབ་མི་ནང་ཏེ་མི་སྡོད་སའི་གི་ས་གོ་ནང་ལུ་ཕྱགས་སྙིགས་འཛིན་སྐྱོང་མ་འཐབ་པར་བྱི་ཙི་བཟུམ་གྱི་སེམས་ཅན་ཚུ་ལྷོད་མི་དང་ཏེ་ཁྲོམ་གྱི་ཕྱི་ཁ་ལས་ཕར་བྱ་འདི་ཚུ་སྡོད་སའི་གི་ས་གོ་མེད་ནི་འདི་གིས་འོང་ནི་མས་ཟེར་བཤད་ཅི། བྱའི་མཁས་མཆོག་ཚུ་གིས་ཕྱི་རུ་བྱའི་སྐད་རྐྱབ་མི་འདི་བྱ་འུག་པའི་རིགས་ཅིག་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་བྱ་འདི་སྐད་ཤུགས་སྦེ་རྐྱབ་མི་ཅིག་ཨིན་མས། ཏེ་བྱ་འདི་ཚུ་སྤྱིར་བཏང་གི་བྱ་མོ་དང་དཀརཔོ་ཙམ་ཅིག་སྦེ་ཡོདཔ་ད་བྱའི་གདོང་འདི་དོན་ཧིང་གི་དབྱིབས་བཟུམ་སྦེ་དང་གནག་དུང་དུ་ཙམ་ཅིག་ནང་ལུ་ཡང་ངོས་འཛིན་འབད་ཚུགསཔ་ཨིན་མས། ཏེ་ཆུ་གོ་འདི་མ་མཐོང་ལགས། སྦོམ་འདི་རྐྱངམ་ཅིག་མཐོང་ཡི་ལགས། ཕར་དང་ཚུར་འགྱོ་སྦེ་དེ་ལས་ཨ་ནི་བཟུམ་ལྟོ་འདི་ཚུ་འཚོལ་ས་ལགས། དེ་ལས་ཨ་ལུ་ནམ་ཨ་ཝལ་འདི་ནམ་སྐད་རྐྱབ་མས་ཟེར་བ་ཅིན་ཨ་ནི་བཟུམ་ཆུ་གོ་ཚུ་ལྟོ་བཀྱིབ་ད་རྐྱངམ་ཅིག་སྐད་རྐྱབ་མས་ལགས། བྱ་འུགཔ་འདི་ཨ་ནི་ཡར་ལས་འདི་མ་མཐོང་ལགས། ད་གེ་ཐོག་ལས་འདི་གདོང་ཁ་ལས་དཀརཔོ་སྦེ་འདུག་ལགས། ཏེ་ཨ་ནི་སྐད་འདི་གནམ་མེད་ས་མེད་སྐད་ཚ་དྲགས་འདུག་ལགས། ཚིག་སྐད་ནང་གནམ་མེད་ས་མེད་སྐད་རྐྱབ། ཕྱི་རུ་བ་ཟ་དྲུག་བདུན་དེམ་ཅིག་ཁ་ལས་ཨ་ནེམ་ཅིག་ལས་འགོ་བཙུགསཔ་མས་ལགས། ཏེ་དྲོ་པ་གནམ་ཤར་མ་ཁ་ཚུན་ཚོད་ཨ་ནེ་ཅིག་སྐད་རྐྱབ་སྡོདཔ་མས་ལགས་ཨ་ནི་གིས། ཏེ་ཨ་ནི་འབདཝ་ད་ད་གྱངས་ཁ་མང་སུ་ཅིག་ཡར་སོ་ནུག་ལགས། ད་རུང་མི་ཚུ་གིས་བྱ་འུགཔ་ཚུ་མཐོངམ་ད་རྟགས་ངན་པའི་རྟགས་མཚན་སྦེ་བརྩི་དོ་ཡོདཔ་ཨིན། དེ་བཟུམ་གྱི་ཡིད་ཆེས་བསྐྱེད་མི་ལུ་བརྟེན་མི་ཚུ་གིས་བྱ་འུགཔ་མཐོངམ་ད་བདའ་བཏང་དོ་ཡོདཔ་མ་ཚད་འཕྲལ་འཕྲལ་རྡོ་གིས་བརྡུང་དོ་ཡོདཔ་ཨིན་མས། མི་འདི་ཚུ་གིས་སླབ་སྟེ་བྱ་འུགཔ་འདུག་བིལ་ཌིང་གཅིག་གཅིག་གུ་ཨ་ནི་སྦེ་ཕར་དང་ཚུར་སྦེ་སྡོདཔ་མས་ཟེར། ཧེ་མ་འབད་བ་ཅིན་མི་གིས་སླབ་ས་ཧ་གོ་ཡི་པ་ལགས། དཀརཔོ་འབད་བ་ཅིན་འདི་ལའིཀ་ལེགས་ཤོམ་ཨིན་ཟེར། གནགཔོ་འབད་བ་ཅིན་འདི་ལེགས་ཤོམ་མེན་ཟེར་ཨ་ནི་སྦེ་གོ་ཡི། དེ་འབདཝ་ད་ང་གིས་གནམ་མེད་ས་མེད་བི་ལིབ་མི་འབད་བས་ལགས། ཕྱི་རུ་གནམ་ས་རི་སོ་རི་ཅིག་ཁར་གནམ་མེད་ས་མེད་ཨ་ནི་སྐད་རྐྱབ་ནི་འགོ་བཙུགས་མས། དྲོ་པ་གནམ་ལངས་རནམ་ཅིག་ཁ་ལས་སྐད་མེདཔ་སྦེ། ཏེ་ནཱ་གི་ད་མི་རྒན་ཤོས་འདི་ཚུ་ད་ག་ར་རྣམ་རྟོག་ལངས་སྦེ། ཏེ་ད་ཁོང་གིས་ཤི་ནི་གི་རྟགས་མཚན་ཨིན་པས་ཟེར་ག་ར་ཨ་ནི་སྦེ། ཏེ་བདའ་ནི་གི་རྩིས་རྐྱབ་མས་པ། ཏེ་ཨིན་ནི་འདི་ཕྱི་རུ་འདི་ཞག་ར་ཉལ་མི་འདི། ད་ཚོང་རྐྱབ་འདི་དགའཝ་ར་མིན་འདུག་ལགས་ཕྱི་རུ་འདི། བྱའི་ཁྱད་ཆོས་ཚུ་གིས་སླབ་མི་ནང་མི་སེར་ཚུ་གིས་རང་སྡོད་སའི་ཉེ་འདབས་ལས་ཕར་བྱ་འུགཔ་གི་ཚང་མཐོང་པ་ཅིན་གནོདཔ་མ་བཀལ་བར་བཞག་དགོ་ཟེར་ཨིན་མས། ཏེ་ག་དེམ་ཅིག་སྦེ་བྱ་འདི་ཚུ་དཀྲོགས་ཏེ་གནོདཔ་བཀལ་བ་ཅིན་བྱ་ཁོང་རའི་སྒོང་རྡོག་དང་ཡང་ཅིན་བྱི་ཅུང་ཚུ་བཀོ་བཞག་འོང་ཟེར་ཨིན་མས། ད་རུང་ཁྱད་ཆོས་ཚུ་གིས་སླབ་མི་ནང་ཉེན་སྲུང་གི་དོན་ལུ་བྱི་ལི་དང་རོ་ཁྱི་དེ་ལས་ཨ་ལུ་ཚུ་བྱའི་ཚང་བཅའ་སའི་ས་ཁོངས་ནང་མ་བཏང་པར་བཞག་ནི་དང་བྱི་རྩི་སྨན་ལག་ལེན་འཐབ་ནི་ལས་འཛེམ་དགོ་ཟེར་ཨིན་མས། ད་རུང་ཁྱད་ཆོས་ཚུ་གིས་ས་གནས་ནང་བྱི་རྩི་མང་སྦེ་ཡོད་མི་དང་སྒྲིང་ཁྱིམ་ཚུ་ནང་ཚང་བཅའ་ནི་གི་ས་གོ་བདེ་ཏོག་ཏོ་སྦེ་ཡོད་ནི་དེ་གིས་འུགཔ་ཚུ་འོང་དོ་འོང་ནི་མས་ཟེར་ཨིན་མས། དེ་དང་གཅིག་ཁར་ཁྲོམ་གྱི་ཕྱི་ཁའི་ནགས་ཚལ་ཚུ་ནང་ཤིང་ཚུ་བཏོག་སྟེ་ཁོང་འཁྱམས་སྡོད་སའི་ས་གོ་མེདཔ་བཏང་མི་ལུ་བརྟེན་ཁྲོམ་ཁར་འཐོན་དོ་འོང་ནི་མས་ཟེར་བཤད་ཅི། དེ་བཟུམ་སྦེ་བྱ་འུགཔ་ལུ་བརྟེན་སྐྱེ་ལྡན་གནས་སྟངས་ལུ་ཕན་ཐོགས་ཡོད་པའི་ཁར་བྱི་རྩི་གི་གྱངས་ཁ་ཚད་འཛིན་འབད་ནི་ལུ་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་མི་ལ་ལུ་ཅིག་གིས་སླབ་མི་ནང་ཧེ་མ་ཁྱིམ་གྱི་མཐའ་འཁོར་ལས་ཕར་བྱི་རྩི་མང་སུ་སྦེ་མཐོང་ཚུགས་དོ་ཡོད་རུང་ད་རེས་ནངས་པ་ཉུང་སུ་ཅིག་ལས་བརྒལ་མི་མཐོང་པས་ཟེར་ཨིན་མས། ད་རེས་ནངས་པ་དབང་འཛིན་ཚུ་གིས་ཐིམ་ཕུག་ལུ་བྱ་འུགཔ་གི་གྱངས་ཁ་ཚུ་ལྟ་རྟོག་འབད་དོ་མེདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གྱངས་ཁ་ལེ་ཤ་སྦེ་ཡར་སེང་འགྱོ་བ་ཅིན་དང་ཡང་ཅིན་ཁྲོམ་ཁ་ལུ་གནོད་པ་ཡོད་པ་ཅིན་ལྟ་རྟོག་འབད་ནི་འགོ་བཙུགས་འོང་ཟེར་ཨིན་མས། དེ་ཡང་བྱའི་གྱངས་ཁ་དང་ཚང་བཅའ་ས་ཚུ་བལྟ་ནི་དེ་ལས་མི་དང་བྱ་དེ་ཚུ་གི་བར་ན་ཉེན་སྲུང་ཡོདཔ་སྦེ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ལོ་ལྔ་འཆར་གཞི་13པའི་གི་དོན་ལུ་རྒྱ་གར་གཞུང་གིས་འབྲུག་ལུ་དངུལ་ཀྲམ་ཐེར་འབུམ་1་ས་ཡ་240རྩིས་སྤྲོད་ཡོདཔ་ཨིན་མས། གནམ་གཤིས་མཐུན་འགྱུར་གྱི་ཐབས་ལམ་བརྒྱུད་དེ་སྤ་རོ་དང་སྤུ་ན་ཁའི་གཡུས་ཚན་གཉིས་ནང་ཆུའི་དཀའ་ངལ་ཐོན་ཏེ་ཡོད་མི་དེ་མགྱོགས་པ་ར་སེལ་ནི་སྦེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་སྤུབ་ནི་བཟུམ་ཅིག་ཡོདཔ་ད་ཏེ་བྱང་ཕྱོགས་ཀྱི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་17གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཀླུ་མཆོད་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་1་དང་སྐར་མ་13ལས་འབད་བ་ཅིན་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་18གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་བང་མཛོད་ཕྱི་ཁར་བཏང་ནི་དེ་ཞིང་ཁར་སོན་བཏབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་ས་བཅག་ནི་དང་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2་དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཌ་དང་སེཕ་ཊི་བུཊ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་10དེ་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུའིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་17གྱི་ཉིནམ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1779 5736གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོ་ཊེརེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་02326000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྐྱེ་དངོས་འཛིན་སྐྱོང་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཆུ་རིགས་མངའ་ཁོངས་ཉེན་བརྡའི་ལམ་ལུགས་སྐོར་གོ་བརྡ་སྤེལ་ཏེ་སྤྱི་ཟླ་3པའི་སྤྱི་ཚེས་4ལས་6ཚུན་སྤུ་ན་ཁ་དང་དབང་འདུས་ལུང་གཤོང་བདའ་སྟེ་རིམས་ལུགས་བརྟག་ཞིབ་འབད་ནི་དང་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་སྦྱང་བ་འབད་ནི་ཟེར་མས། ཁ་གསལ་གྱི་དོན་ལུ་1747404དང་171290522དེ་ལས་17492942དང་ཡང་ན་tnamgyal@nchm.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་3པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་དེ་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1780200དང་178005735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATMདང་ཨི་པེ་BDBཞབས་ཏོག་BIRTདེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་དེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགེ་འདུན་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་དེ་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་དེ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོར་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་དེ་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་ མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM དང་ཨི་པེ་BDB ཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་དེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགེ་འདུན་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་དེ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོར་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་དེ་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། བཙོང་ཁྲལ་གྱི་རིང་ལུགས་སྐབས་འགྲུལ་འཕྲིན་གྱི་རིགས་ཚུ་གུ་ཁྲལ་ག་ནི་ཡང་མི་ཕོག་པས། དེ་དཔེར་ན་འགྲུལ་ འབདཝ་ལས་ཧེ་མ་བཙོང་ཁྲལ་གྱི་རིང་ལུགས་ནང་ཁྲལ་མ་ཕོག་པའི་ཅ་ཆས་ཚུ་ད་རེས་ཅ་ཆས་དང་ཞབས་ཏོག་ཁྲལ་འགོ་བཙུགས་པའི་སྐབས་ཅ་ཆས་བཙོངམ་ད་གི་གོང་ཚད་གུ་ཁྲལ་བརྒྱ་ཆ་5ཕོགཔ་ལས་ཅ་ཆས་འདི་ཚུ་གི་གོང་ཡར་འཛེགས་ནི་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྐྱེན་ངན་འཛིན་སྐྱོང་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཆུ་རུད་སྔ་གོང་ཉེན་བརྡའི་ལམ་ལུགས་སྐོར་གོ་བརྡ་སྤེལ་ཏེ་སྤྱི་ཟླ་3པའི་སྤྱི་ཚེས་4ལས་6ཚུན་སྤུ་ན་ཁ་དང་དབང་འདུས་ལུང་གཤོང་བདའ་སྟེ་རིམ་ལུགས་བརྟག་ཞིབ་འབད་ནི་དང་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་སྦྱང་བ་འབད་ནི་ཟེར་མས། ཁ་གསལ་གྱི་དོན་ལུ་17464704དང་1712 89052 དེ་ལས་17492942 དང་ཡང་ན་tnamgyal@nchm.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23 སྤྱི་ཟླ་གསུམ་པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1781-200་དང་1780-5735 ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736 གི་ནང་ལུ་འབྲེལ་བ་འཐབ་གནང་ཟེར་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན་དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན་ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རིས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་དེ་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གི་ཌོག་ཊར་ལགས་ནཱ་གི་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་འདི་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ངེས་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁ་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནཱ་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་འཛུལ་ཏེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འགྱོ་འོང་། དེ་གི་ནུས་པ་དང་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་དེ་ལས་མཁལ་རྡོག་མཆིནམ་ཨ་ནི་འདི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ཡང་ག་ར་ལྕགས་དང་ཨ་ནི་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་ཅ་ཆས་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ། དེ་ལས་ང་བཅས་ཀྱི་ཆོས་སྲིད་ཀྱི་ཨ་ནི་ལས་རིམ་འདི་ཚུ་ཆོས་སྲིད་ཀྱི་ཅ་ལ་འདི་ཚུ་ལུ་སྨོ། ཨ་ནི་འདི་ཚུ་ལས་ཕར་ག་ར་ཐེམ་ཏེ་ས་ལས་ཕར་འདུག། དེ་འབདཝ་ད་ལུ་ཁོ་ར་གི་ལེ་ཝེལ་ཨོཕ་ལེཌ་ཟེར་སླབ་འོང་ལགས། ང་བཅས་ཀྱི་ད་ཕོ་ཚོད་འདི་ལ་ལུ་ཅིག་ད་ལུ་མངམ་ལ་ལུ་ཅིག་ད་ལུ་ཉུང་ཤོས་ཅིག། ད་ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ལུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་གནོད། ཨིན་དེ་འབད་ས་ཅི་རུང་ད་མངམ་འདི་ཨ་ལུ་ཆུང་ཀུ་ དེ་ལས་དགེ་རྒན་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་ནི་འོང་ཟེར་སླབ་ཨིན། ལགས། ད་ནཱ་བཟའ་བཅུད་མཁས་མཆོག་གིས་ལགས། ད་མང་ཤོས་ར་ད་བཞའ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་76%དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་བཞའ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་བཞའ་རྩི་གི་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ། ད་དང་པ་ར་ང་བཅས་ཨ་ནི་བཞའ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་དེ་ང་བཅས་ཧེ་བི་མེ་ཊལ་ཟེར་སླབ་མས་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་དེ་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག། གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོདཔ་ལགས། ནིའུ་ཊི་ཤི་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པས་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱན་ཟེར་མི་འདི་དང་བཞའ་རྩི་གི་རིགས་འདི་ཚུ་ལགས། ད་བཞའ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིས་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ད་ང་བཅས་གཟུགས་ཁར་ལུ་ཕྱག་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐོ་ཝེ་ཟེར་ཕྱག་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁར་ལུ་ཨ་ནི་ཕྱག་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁར་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཕྱག་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡཱན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡཱན་ཅོག་ར་འཐདཔ་སྦེ་ར་བཞའ་རྩི་འདི་གཟུགས་ཁར་ལུ་ཕྱག་ལེནམ་མས་པ་ལགས། སེམ་པ་ཐོ་ཝེ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁར་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁར་ལུ་ཏེ་ཨ་ནི་བཞའ་རྩི་གི་བཅུད་འདི་མངམ་གཟུགས་ཁར་ཕྱག་ལེནམ་མས་པ་ལགས། ཨ་ནི་ཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་རི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲིང་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ནིང་རོགས་གཞེས་ནིང་ན་ནིང་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90ལྷགཔ་ཅིག་གི་གཟུགས་ཁར་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁར་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊལ་འདི་ཚུ་གིས་ཏེ་ཕྱག་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁར་ལུ་ཕྱག་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊལ་འདི་ཚུ་ཏེ་གཟུགས་ཁར་ལུ་ཕྱག་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁར་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་བཞའ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཕྱག་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒན་ཤོས་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་རི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊི་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་བཞའ་རྩི་གི་པོ་ཨི་ཟ་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་བཞའ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་མས་པ་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁར་ལུ་བཞའ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་ལགས། ལགས་སོ། ད་ཨ་ལུ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གོ་རོ་ཝིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་བཞའ་རྩི་འདི་ནི་རང་གི་ཨིན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁར་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨ་ཡོན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་ཤོས་སྦེ་ཡོད། དེ་ལས་བཞའ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁར་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་བཞའ་རྩི་འདི་ཡར་ཀླདཔ་ནང་འཛུལ། ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གི་ཁོང་གིས་ཡར་ཨ་ཡོན་ཅེ་ནལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་འདྲཝ་ཅིག་འབད་བ་ཅིན་ཨ་ནི་ལུ་ཌིས་ཊརབ་འབྱུང་། ཨ་ནི་ནིའུ་རོ་ཊེན་སི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིས་ཊརབ་འབདཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ། ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འདྲན་འདྲ་འབད་མི་ཚུགས། དེ་ལས་ཨ་ནི་ཞ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་འཐོན་འོང་པ་ལགས། ད་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འཛུལ་མི་གི་པོརོ་སེསི་ནང་ལུ་ཌིས་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཞ་རྩི་གིས་སྦེ་ཁྲག་གི་གནས་སྟངས་ཉུང་སུ་སྦེ་འགྱོ་འོང་། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ཨ་ནི་བཟུམ་སྦེ་ཁོ་ར་གི་མཁལ་རྡོག་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱིས་སྨན་ཁང་ནང་ལུ་འབད་རུང་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་འབད་བ་ཅིན་ང་བཅས་ཀྱིས་ད་ཨེ་ནི་མི་ཡ་ཟེར་སླབ་མི་ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་བརྒྱ་ཆ་ལས་43དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། མེ་ཇར་པབ་ལིཀ་ཧེལཐ་པོརོབ་ལེམ་ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱི་ཐད་རི་བི་རི་ཞ་རྩི་ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་བཅས་ཐད་རི་བི་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་འཚོལ་འབད་དེ་འབད་དགོ་པས། དེ་འབདཝ་ད་ལུ་ད་ཨ་ནི་གིས་འོང་ནི་གི་ཡོད་ལགས་ཉེན་ཁ་འདི་ལགས། ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་ཟ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གྱིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལས་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་བཟའ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ། ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ས་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་ཅིག་འདི་ང་བཅས་ཁ་ལས་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། དེ་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འདི་ཏེ་ཞུ་ཡང་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡཱན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འདྲ་སྦེ་ར་ང་བཅས་རུ་ཏོ་སྒྲིང་སྒྲིང་སྦེ་བཞག་ནི་རུང་འདྲ། ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱིས་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱི་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཆ་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡཱན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་ཅི་ནི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་ཅི་ནི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲིང་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ། རུ་ཏོ་སྒྲིང་སྒྲིང་བཟོ་ནི་གི་ཨིན་རུང་འདྲ། ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱིས་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གིས་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་དེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུསི་སྦེ་མེན་མ་ཤེས་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མི་སྨོ་ལགས། ང་བཅས་ཀྱི་ལའིམ་ དེ་ལས་ལེ་མོན་གྱི་རིགས་འདི་ཚུ་ལྕུགཔ་གི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིནམ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཕྱག་ལེན་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། ལགས། ཨ་ནི་འབདཝ་ད་ལུ་ཏེ་ག་ཅི་ར་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིམ་ནང་ག་དེ་སྦེ་སྡོད་དེ་འཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འཇུ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལས་མར་བཞེས་མི་གི་བཞེས་སྒོ་འདི་ཏེ་ག་དེ་དྲག་དྲག་བཅུད་དང་ལྡནམ་སྦེ། ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས། ལེགས་ཤོམ་སྦེ། ལགས། ད་ཞ་རྩི་གི་ཐད་ཁར་ལུ་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་ལམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་རྩི་འདི་སྨོ། ག་ཏེ་ལས་ཨ་ལུ་གི་ཨོར་མི་སེར་འདི་ཚུ་གི་གཟུགས་ཁ་ལུ་འཛུལཝ་མས་ག་ཨ་ནི་འདི་ཚུ་བཀག་ཐབས་འབད་དགོ་ལགས། གཅིག་འདི་ང་བཅས་ཀྱིས་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་རྩི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གིས་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ་ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཉོཝ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་བཟུམ་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་ང་རང་གིས་ཉོཝ་ད་ལུ་ཡང་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསིཊ་འདི་ང་བཅས་ཀྱིས་ད་ཞ་རྩི་མངམ་ཨ་ནི་ཡོད་མི་འདི་བེ་ཊ་རི་ནང་ལས་ཕར་ཨིན་མས་པ་ལགས། ལགས། ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊ་རི་ཉིནམ་འདི་ཚུ་སྨོ་ལཱ་མ་འབད་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་ཡོད་པ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་འདི་ཨ་ནི་འདི་ཌིས་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊ་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིས་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊ་རི་འདི་ཚུ་ཉིནམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འགྱོ། དེ་ལས་ཁོང་རྩེདམོ་རྩེ་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འགྱོ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཅིག་སྨོ་ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་འགྱོ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལཌ་ནང་ལས་ཕར་ག་རྔམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ་བེ་ཊ་རི་འདི་ཚུ་སྨོ་ཨི་ལེག་ཊོ་ནིཀ་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལོ་འདི་ཚུ་ཕར་ལས་ཕར་བཤལ་ཏེ་གིས་འགྱོ། ལ་ལུ་ཅིག་ཅ་ལ་འཐུ་སྨོ་ཉིནམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གི་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་གཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེ་ཤ་ནཱལ་ལེཌ་སི་ཊེ་ཊི་ཇི་དང་ང་བཅས་ཀྱི་གཞུང་གིས་བཟོ་ནི་གི་ད་བཟོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ན་དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ན་ཨིན་ཝའི་རོན་མེན་ཊལ་ཧིསི་ཊོ་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ང་བཅས་ཀྱིས་སྔོན་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡོད་པ་ལགས། ད་ད་ལས་ཕར་ད་ཁོང་གི་ཨིན་ཝའི་རོན་མེནཊ་ང་བཅས་ཀྱིས་ཧིསི་ཊོ་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་དཔྱད་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་འདི་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁྱད་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ་དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དོན་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོགས་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས། ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་བཏང་སའི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསི་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་ཏོ་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་བཟའ་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་ཏོ་རིལ་རི་སྦེ་སྟོན་ནི་ཡོདཔ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནེ་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་ལྟོ་རོགས་ནཱ་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་ནེ་ཤ་ནཱལ་ནིའུ་ཊི་རི་ཤཱན་སི་ཊེ་རེ་ཊི་ཇི་ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་རོགས་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། དེ་དང་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན། དེ་ལས་གོ་བ་བརྡ་སྤྲོད་འབད་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག། ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གི་ཏེ་ཞ་རྩི་འདི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག། ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག། ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ད་ང་བཅས་ད་ཟས་བཅུད་ཁྱད་ཆོས་ཟེར་སླབ་མས་ལགས། ཌའི་ཊི་ཤཱན་སྦེ་རང་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། བཟའ་བཅུད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱིས་བཞེས་སྒོ་འདི་ཨ་ནི་བཟུམ་ཅིག་བཟའ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་ལགས། དཔེ་འབད་བ་ཅིན་ནཱ་མེ་ཌམ་གྱིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོ་གཅིག་ཚར་གསུམ་བཞེས་པ་ཅིན་དུས་ཕོ་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱིས་ནཱ་མར་གོ་བ་བརྡ་སྤྲོད་འབད་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རོགས་ཅི་ནི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་སྦེ་ས་འོང་འབདཝ་ད་ལུ་ང་བཅས་དྲི་བ་དྲིས་ལན་འབད་བལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གིས་ཨ་ནི་དཔེ་ཆ་ལྟ་སྡོད་པའི་ནམ་དུས་ལུ་ཞིབ་འཚོལ་ཅིག་འབད་ཡི་ལགས། ང་འབྲུག་པའི་གི་བཞེས་སྒོ་ཡོདཔ་ཅིག་35དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་ཅི་ནི་གི་བཅུད་ག་དེམ་ཅིག་ཡོད་ག། ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག། བི་ཊ་མིན་ག་དེ་སྦེ་འདུག་ག། ཚྭ་གི་བཅུད་ག་དེ་སྦེ་འདུག་ག། ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཝའི་ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོངམ་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ། དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་རྩི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ལགས། ད་ཞ་རྩི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་འགྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་རྩི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་ཀྱི་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་བི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་རྩི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གི་གནོད་ནི་གི་ཨེ་བི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་དྲི་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་མཇལཝ་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི་ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི་དེ་ལས་མཁལ་རྡོག་ལུ་སྨོ་ཨ་ནི་བཟུམ་ཨེ་ཕེཀཊ་བཟོ་མི་ཨ་ནི་བཟུམ་སྦེ་ད་མཆིནམ་ལོ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ནི་འདི་ཚུ་ད་ང་བཅས་ཀྱིས་ད་ལྟོ་འདི་ད་ཨེ་བི་ཌེནསི་གེབ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལོ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡཱས་འདི་ཚུ་ཨིན་མས་ལགས། ད་ཨ་ནི། ལགས། ལགས་ལགས། ད་རིས་ནཱ་གཉིས་ཀྱིས་ད་དུས་ཚོད་བཏོན་ཏེ་སྦེ་ཞ་རྩི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་བཟའ་དགོ་པའི་གི་སྐོར་ལས་འདི་ཚུ་ཁ་གསལ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ཞ་རྩི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6་གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་རྩི་གི་གནོད་པ་ཐོན་དོ་ཡོདཔ་ལས་ད་ཟས་བཅུད་བཟའ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་འདི་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3་པའི་སྤྱི་ཚེས་7་ཉིན་མ་ཆུ་ཚོད་1་ལས་སྤྱི་ཚེས་8་ནུབ་མོ་ཆུ་ཚོད་11་ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM་དང་E-Pay་BDB་ཞབས་ཏོག་BIRT་དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། རང་ཟླ་དང་པའི་25་ལས་27་སྤྱི་ཟླ་3་པའི་སྤྱི་ཚེས་13་ལས་15་ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་དེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70་ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཅི་གི་དམིགས་ཡུལ་ངོ་མ་དེ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོར་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་དེ་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། བཙོང་ཁྲལ་གྱི་རིང་ལུགས་སྐབས་འགྲུལ་འཕྲིན་གྱི་རིགས་ཚུ་གུ་ ཡར་འཛེགས་ནི་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716-0482ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྐྱེན་ངན་འཛིན་སྐྱོང་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཆུ་རུད་སྔ་གོང་ཉེན་བརྡའི་ལམ་ལུགས་སྐོར་གོ་བརྡ་སྤེལ་ཏེ་སྤྱི་ཟླ་3པའི་སྤྱི་ཚེས་4ལས་6ཚུན་སྤུ་ན་ཁ་དང་དབང་འདུས་ལུང་གཤོང་བདའ་སྟེ་རིམ་ལུགས་བརྟག་ཞིབ་འབད་ནི་དང་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་སྦྱང་བ་འབད་ནི་ཟེར་མས། ཁ་གསལ་གྱི་དོན་ལུ་174647-04དང་171290-52དེ་ལས་17492942དང་ཡང་ན་tnamgyal@nchm.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་3པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1781-200དང་1780-5735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736 གི་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་དགེ་ལེགས་ཕུག་ལུ་བཙོང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་དེ་གིས་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཆང་དང་འབྲེལ་བའི་ཁྲལ་ཚུ་བསྒྱུར་བཅོས་འབད་ནུག། ལོ་ལྔའི་འཆར་གཞི་13པའི་གི་དོན་ལུ་རྒྱ་གར་གཞུང་གིས་འབྲུག་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་240རྩིས་སྤྲོད་ཡོདཔ་ཨིན་མས། གནམ་གཤིས་མཐུན་འགྱུར་གྱི་ཐབས་ལམ་བརྒྱུད་དེ་སྤ་རོ་དང་སྤུ་ན་ཁའི་གཡུས་ཚན་གཉིས་ནང་ཏེ་ཆུའི་དཀའ་ངལ་ཐོན་ཏེ་ཡོད་མི་དེ་མགྱོགས་པ་ར་སེལ་ནི་སྦེ་འདུག། ད་གནས་ཚུལ་ཁ་གསལ། ད་རེས་དགེ་ལེགས་ཕུག་ལུ་བཙོང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཆང་དང་འབྲེལ་བའི་ཁྲལ་ཚུ་བསྒྱུར་བཅོས་འབད་ནུག། ཏེ་ད་རེས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་མི་སྡེའི་དཀའ་ངལ་སེལ་ནི་དང་ཏེ་རྒྱལ་སྤྱིའི་མ་རྩ་གཞི་བཙུགས་འབད་མི་ཚུ་འོང་བཅུག་ནི་གི་དོན་ལུ་ཨིནམ་སྦེ་བཀོད་ནུག། ཏེ་ཁྲལ་གྱི་ལམ་ལུགས་གསརཔ་དེ་གཟའ་མིག་དམར་ལས་བསྟར་སྤྱོད་འབད་ནི་ཨིན་མས། བསྐྱར་ཞིབ་འབད་དེ་ཡོད་མི་ལམ་ལུགས་གསརཔ་དེ་ནང་ཆང་གི་ཤུགས་ཚད་བརྒྱ་ཆ་10ལས་བརྒལ་ཡོད་མི་དང་བཟོ་སའི་འཕྲུལ་ཁང་ནང་གི་གོང་ཚད་ལི་ཊར་རེ་ལུ་ཏི་རུ་350ལྷགཔ་སྦེ་སླ་མི་ཚུ་བཙོང་ཁྲལ་བརྒྱ་ཆ་ལས་100ཕོག་མི་དེ་ད་རེས་བརྒྱ་ཆ་25ལུ་མར་ཕབ་འགྱོ་ནི་ཨིན་མས། དེ་དང་གཅིག་ཁར་ཆང་གི་ཤུགས་ཚད་བརྒྱ་ཆ་10ལས་བརྒལ་ཡོད་མི་དང་བཟོ་སའི་འཕྲུལ་ཁང་ནང་གི་གོང་ཚད་ལི་ཊར་རེ་ལུ་ཏི་རུ་350དང་ཡང་ཅིན་ཉུངམ་སྦེ་སླ་མི་ཚུ་ཨིན་པ་ཅིན་ལི་ཊར་རེ་ལུ་བཙོང་ཁྲལ་ཏི་རུ་300རེ་ཕོག་ནི་ཨིན་པས། ཨིན་རུང་བི་ཡར་དང་གཞན་མི་ཆང་གི་རིགས་ཤུགས་ཚད་བརྒྱ་ཆ་10ལས་ཉུངམ་སྦེ་ཡོད་མི་ཚུ་ཨིན་པ་ཅིན་བཙོང་ཁྲལ་ཏི་རུ་100རེ་ཕོག་ནི་ཨིན་མི་དེ་ཧེ་མ་བཟུམ་སྦེ་ར་བསྒྱུར་བཅོས་མ་འབད་བར་བཞག་ནུག། དེ་བཟུམ་སྦེ་རྒྱ་གར་ལས་མེན་པའི་གཞན་མི་རྒྱལ་ཁབ་ཚུ་ནང་ལས་ཆང་ནང་འདྲེན་འབད་མི་ཚུ་ཅ་དམ་གྱི་ཁྲལ་བརྒྱ་ཆ་40ཕོག་ནི་ཨིན་མས། ཨིན་རུང་ཧེ་མ་འབད་བ་ཅིན་དེ་ཚུ་ལུ་ཅ་དམ་གྱི་ཁྲལ་བརྒྱ་ཆ་ལས་100ཕོགཔ་ཨིན་མས། དེ་དང་གཅིག་ཁར་འབྲུག་ནང་འཁོད་ར་བཟོ་མི་ཆང་དགེ་ལེགས་ཕུག་ལུ་ནང་འདྲེན་འཐབ་མི་ཚུ་ལུ་ཅ་དམ་གྱི་ཁྲལ་དེ་མི་ཕོགཔ་སྦེ་བཀོད་ནུག། ཏེ་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ཆང་དང་འབྲེལ་བའི་བཙོང་ཁྲལ་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཛུལ་སྒོ་ནང་ལས་བསྡུ་འོང་ཟེར་ཨིནམ་ད་བཙོང་སའི་ས་གོ་ནང་ལས་མི་བསྡུ་ཟེར་ཨིན་མས། ད་རུང་ནང་ཁྲལ་དང་ནང་འདྲེན་འབད་ཆོག་པའི་ཆོག་ཐམ་གྱི་འཐུས་ཚུ་སྤྲོད་མི་དགོ་ཟེར་བཀོད་ནུག། དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ལས་བརྟེན་ཏེ་ཏེ་ཁྲོམ་ཁར་རྐྱངམ་ཅིག་མེན་པར་གྲོང་གསེབ་ཀྱི་གཡུས་སྒོ་ཚུ་ནང་ལས་ཕར་ཏེ་སོ་ནམ་གྱི་ལཱ་འབད་མི་ཚུ་ལུ་ཕན་ཐོགས་ཏེ་འདུག། དེ་ཡང་ཤོང་སྤང་ཁ་རྒེད་འོག་ནང་ལས་སོ་ནམ་པའི་སྡེ་ཚན་ཅིག་དང་འཁྲིལཝ་ད་ཁྲོམ་ཁར་མི་རློབས་ཡར་སེང་འགྱོ་མི་དེ་གིས་ཏེ་སོ་ནམ་ཚོང་འབྲེལ་འཐབ་ནི་དེ་ཧེ་མ་དང་ཕྱདཔ་ད་ད་རེས་འཇམ་ཏོང་ཏོ་སོང་ནུག་ཟེར་བཤད་ཅི། ཤོང་སྤང་ཁ་རྒེད་འོག་ནང་ནོར་བུ་སྒང་སོ་ནམ་སྡེ་ཚན་གྱིས་ད་རེས་དུས་ཚོད་ཨ་ནེམ་ཅིག་ཁར་ཨེ་མ་གི་ལཱ་འབད་དོ་ཡོདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ས་གཞི་ཨེ་ཀར་15དེ་ཅིག་ནང་སོ་ནམ་གྱི་ལཱ་འབད་དོ་ཡོད་ས་ལས་ཨེ་ཀར་11མ་ལངམ་ཅིག་ཨེ་མ་བཙུགས་ཏེ་འདུག། ཏེ་ཨེ་མ་ཚུ་བཏོག་པའི་ཤུལ་ལུ་ལེགས་ཤོམ་སྦེ་བསལ་ཞིནམ་ལས་དགེ་ལེགས་ཕུག་ལུ་སྐྱེལ་བཏང་དོ་ཡོདཔ་སྦེ་བཤད་ཅི། ལོ་དག་པ་ཅིག་གི་ཧེ་མ་འབད་བ་ཅིན་ཨེ་མ་ཚུ་གཞན་མི་རྫོང་ཁག་ཚུ་ནང་ཚོང་འབྲེལ་འཐབ་དགོཔ་ཨིན་རུང་ད་རེས་དགེ་ལེགས་ཕུག་ལུ་ར་བཙོང་ཚུགས་དོ་ཡོདཔ་ཨིན་མས། रेट राम्रै छ सर, अहिले त 110 गरेर लगिरहेको। ད་རེས་ཨེ་མ་གི་གོང་ལེགས་ཤོམ་འདུག། དེ་ཡང་ཀེ་ཇི་གང་ལུ་ཏི་རུ་110དེ་རེ་ཐོབ་པས། ན་ཧིང་འབད་བ་ཅིན་80དེ་ཅིག་ལས་བརྒལ་མ་ཐོབ། ང་བཅས་ཀྱིས་ཨེ་མ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཙོང་དོ་ཡོདཔ་ད་ཧེ་མ་བཟུམ་སྦེ་གཞན་མི་རྫོང་ཁག་དབང་འདུས་ཕོ་བྲང་དང་སྤུ་ན་ཁ་ལས་ཕར་བཙོང་མི་དགོ། मान्छे त्यति छैन। अन्त गेलेफू नै लाँदैछ अहिले। कस्टमरहरू सबै उता जिएमसीमा। ང་བཅས་ཀྱིས་ཨེ་མ་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབག་དོ། དེ་དང་གཅིག་ཁར་བདུན་ཕྲག་གཅིག་ནང་ཚོད་བསྲེ་ཚར་གཉིས་དང་གསུམ་དེ་ཅིག་བསྐྱལ་དོ། जान्छ, जाँदैछ सर। སོ་ནམ་སྡེ་ཚན་འདི་གིས་ཨེ་མ་དང་གཅིག་ཁར་ལམ་བེན་ད་དང་སེམས་ཅོམ་དེ་ལས་ཀོ་པི་ཡང་བཙུགས་དོ་ཡོདཔ་ཨིན་མས། ཏེ་ཚོད་བསྲེ་ཚུ་མཁོ་འདོད་བཀོད་མི་མང་སུ་ཐོན་མི་དང་འབྲེལ་དགེ་ལེགས་ཕུག་ལུ་དང་ཉེ་འདབས་ཀྱི་སློབ་གྲྭ་དང་སྨན་ཁང་ཚུ་ནང་བཙོང་དོ་ཡོདཔ་སྦེ་བཤད་ཅི། ང་བཅས་ཀྱིས་མངམ་ར་ཅི་ལི་ཨིན་ཟེར་ཞུ་ནི། དེ་ལས་ང་བཅས་ཀྱིས་ཨ་ནི་བིནསི་དེ་ཞུ་ནི་ལགས། དེ་ལས་ཊོ་མེ་ཊོ་དེ་ལས་ཀེ་བེཇ་ཙམ་ཅིག་ཙམ་ཅིག་ང་བཅས་ཀྱིས་མངམ་ར་པྲོ་ཌིའུསི་འབད་ནི་ཨིན་ཟེར་ཞུ་ནི་ལགས། ཏེ་ད་ལས་ཕར་ཏེ་ང་བཅས་ཀྱིས་ད་ཕར་མར་ཀེཊ་ཀྱི་ད་མར་ཀེཊ་འཁྲིལ་ཏེ་ར་ད་ཌི་མཱནཌ་འཁྲིལ་ཏེ་ར་ང་བཅས་ཀྱིས་ད་ཧེང་སྐལ་ར་ད་གཞན་མི་ད་ལའིཀ་ཀོ་ལི་ཕ་ལ་ཝར་བྲོ་ཀོ་ལི་ཨ་ནི་ཚུ་ཡང་ང་བཅས་ཀྱིས་པྲོ་ཌིའུསི་འབད་ནི་གི་ད་ལེནཌ་འབད་རུང་ད་ཨ་ཙི་ཨེགསི་པེནཌ་འབད་སྦེ་ང་བཅས་ཀྱིས་པྲོ་ཌིའུསི་འབད་ནི་པྲོ་ཌིའུསི་འབད་སྦེ་སཔ་ལའི་འབད་ནི་གི་འཆར་གཞི་བརྩམས་ཏེ་ཡོད་ཞུ་ནི་ལགས། མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་སོ་ནམ་སྡེ་ཚན་འདི་གི་ཐོན་ཤུགས་ཚུ་ཧེང་སྐལ་ར་ཡར་དྲག་བཏང་ནིའི་དོན་ལུ་ད་རེས་ནངས་པའི་སོ་ནམ་གྱི་ལཱ་འབད་ཐངས་ཚུ་ལྷབ་ནི་ནང་རྒྱབ་སྐྱོར་འབད་དགོཔ་ཁག་ཆེ་ཟེར་ཨིན་མས། ང་བཅས་ཀྱི་ཁ་ཐུག་ལས་དང་པམ་འདི་ཁོ་ལུ་ཏེ་ཁོ་གི་ཊེཀ་ནི་ཀཱལ་ ཊེ་ནིང་འདི་ཚུ་དེ་སྦེ་བྱིན་དགོཔ་འདི་སྦྱོང་བརྡར་འདི་ཚུ་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཀྱིས་མ་དངུལ་ཐོབ་མ་ག་ཏེ་ལས་འབད་རུང་ཐོབ་སྟེ་འབད་རུང་ཨ་ནི་བཟུམ་ཅིག་གི་ནང་ལུ་ཊེཀ་ནི་ཀཱལ་ཏེ་ཊེ་ནིང་འདི་ཚུ་བྱིན་ནི་གི་སྦྱོང་བརྡར་འདི་ཚུ་བྱིན་མི་ནང་ལུ་གཙོ་བོ་བཏོན་དོ་ཟེར་ཞུ་ནི་ལགས། དེ་ལས་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ར་སི་མཱརཊ་ཨེག་རི་ཀཱལ་ཅར་སིས་ཊམ་འདི་འབདན་ཡར་རྒྱས་གཏང་དགོ་པས། ཕཱར་མིང་ཊུལསི་འདི་ཚུ་ཨི་ཀུའིབ་མེནཊ་འདི་ཚུ་ཡང་ག་དེ་སྦེ་ཡར་རྒྱས་གཏང་ཚུགས་ག་ང་བཅས་ཨ་རྟག་ར་ཁོང་དང་གཅིག་ཁར་འབྲེལ་བ་འཐབ་སྦེ་ད་ཨ་ནི་སྡེ་ཚན་འདི་ནང་ལུ་ད་རྒྱབ་སྐྱོར་ཕུལ་ནི་སྦེ། སྡེ་ཚན་འདི་སྤྱི་ལོ་2021ལུ་གཞི་བཙུགས་འབད་བའི་སྐབས་འཐུས་མི་ཡང་དྲུག་ལས་མེད་པའི་གུ་སོ་ནམ་གྱི་ལཱ་ཡང་ས་གཞི་ཨེ་ཀར་5དེ་ཅིག་ནང་རྐྱངམ་ཅིག་འབད་ནི་འགོ་བཙུགས་ནུག། ཨིན་རུང་ད་རེས་སྡེ་ཚན་འདི་ནང་འཐུས་མི་19ཡོད་པའི་ཁར་སོ་ནམ་གྱི་ལཱ་ཚུ་ཡང་རྒྱ་སྐྱེད་གཏང་ཚུགས་ཏེ་འདུག། སྡེ་ཚན་འདི་གིས་ན་ཧིང་འོང་འབབ་དངུལ་ཀྲམ་ས་ཡ་ཕྱེད་དང་ལྔ་ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ལོ་ལྔ་འཆར་གཞི་13པའི་གི་དོན་ལུ་རྒྱ་གར་གཞུང་གིས་འབྲུག་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་240བྱིན་ནུག། ཏེ་མ་དངུལ་འདི་ཡང་འབྲུག་ལུ་མཐོ་རིམ་སློབ་གྲྭའི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནི་དང་ཞིང་ཆུའི་ཡུར་བ་ཚུ་བཏོན་ནི་དེ་ལས་ཏེ་གསོ་སྐྱོང་ཁང་སྦོམ་རྐྱབ་ནི་ཚུ་བརྩིས་ཏེ་ལས་འགུལ་སྦོམ་ལྔ་གི་དོན་ལུ་ཟད་འགྲོ་གཏང་ནི་ཨིན་མས། ཏེ་དངུལ་འཛིན་ཅེཀ་འདི་ཡང་ཏེ་ཁ་ཙ་རྒྱལ་ཁབ་གཉིས་ཀྱི་བར་ན་ཟླ་རིམ་མཉམ་འབྲེལ་གྱི་ཞལ་འཛོམས་ཐེངས་16པ་ཚོགས་ས་ལུ་རྩིས་སྤྲོད་ཡོདཔ་ཨིན་མས། ལས་འགུལ་ལྔ་གི་གྲས་ལས་དངུལ་ཀྲམ་ས་ཡ་470མ་ལངམ་ཅིག་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་མཐོ་རིམ་སློབ་གྲྭ་བརྒྱད་ནང་གོང་འཕེལ་གྱི་ལཱ་ཚུ་འབད་ནི་ནང་ལག་ལེན་འཐབ་ནི་སྦེ་ཡོད་མི་འདི་མཐོ་ཤོས་ཅིག་ཨིན་མས། དེ་ཡང་གཞི་རྟེན་མཐུན་རྐྱེན་གསརཔ་ཚུ་རྐྱབ་ནི་དང་ཧེ་མ་ལས་ཡོད་པའི་མཐུན་རྐྱེན་ཚུ་ཡར་དྲག་གཏང་ནི་སྦེ་འདུག། ཏེ་མ་དངུལ་འདི་ལས་བརྟེན་དམིགས་བསལ་གྱི་ཚན་རིག་བརྟག་དཔྱད་ཁང་དང་སློབ་དཔོན་ཚུ་གི་སྡོད་ཁྱིམ་དེ་ལས་སློབ་ཕྲུག་ཚུ་གི་ཉལ་ཁྱིམ་ཚུ་རྐྱབ་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་ཡར་དྲག་གཏང་ནི་ཨིན་མས། དེ་དང་གཅིག་ཁར་དངུལ་ཀྲམ་ས་ཡ་260ལྷགཔ་ཅིག་ཞིང་ཆུའི་ཡུར་བ་གསརཔ་བཏོན་ནི་དང་ཧེ་མ་ལས་ཡོད་མི་ཚུ་ཉམས་བཅོས་འབད་ནི་གི་དོན་ལུ་བགོ་བཀྲམ་འབད་དེ་འདུག། དེ་ཡང་རྫོང་ཁག་17ནང་ཞིང་ཆུའི་ལས་འགུལ་24དེ་ཅིག་འགོ་འདྲེན་འཐབ་ནི་ཨིནམ་ལས་ཁྱིམ་གུང་པ་3100ལྷགཔ་ཅིག་ལུ་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་202དེ་ཅིག་བསམ་གྲུབ་ལྗོངས་མཁར་པདྨ་ཐང་དང་དབང་འདུས་ཕོ་བྲང་ཡ་ཇུ་སྒང་ལུ་གསོ་སྐྱོང་ཁང་སྦོམ་ཚུ་རྐྱབ་ནི་ནང་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་ནང་བདེ་སྲུངཔ་དང་ན་གཞོན་དེ་ལས་ཡང་རྩེན་པ་ཚུ་ལུ་ལཱ་འབད་ནི་གི་གོ་སྐབས་བྱིན་ཏེ་ཚོད་བསྲེ་དང་ཤིང་འབྲས་ཀྱི་ཐོན་ཤུགས་མ་འདྲཝ་ཚུ་བཏོན་ནི་སྦེ་འདུག། དེ་ལས་དངུལ་ཀྲམ་ས་ཡ་60འདི་གཞུང་སྐྱོང་ལེགས་ལྡན་སྒྲིང་སྒྲིང་བཟོ་ནི་གི་དོན་ལུ་གཞུང་གི་མི་སྡེ་དཔལ་འབྱོར་གོང་འཕེལ་གྱི་ལས་རིམ་ཚུ་ནང་ཞིབ་འཚོལ་འབད་ནི་གི་དོན་ལས་བགོ་བཀྲམ་འབད་དེ་འདུག། ཏེ་དངུལ་ཀྲམ་ས་ཡ་250འདི་འབྲུག་གཞུང་ལུ་འཆར་དངུལ་གྱི་རྒྱབ་སྐྱོར་ཐེབས་སྦེ་བྱིན་ཏེ་ཡོདཔ་ད་དངུལ་རྩིས་ལྷན་ཁག་གིས་བཀོད་མི་ནང་ལས་འགུལ་བཞི་གི་དོན་ལུ་ལཱ་ཚུ་འབད་ནི་འགོ་བཙུགས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་མི་ཌལ་ཨིསཊ་ལུ་དམག་གི་བྱེལཝ་འདི་གིས་ཏེ་ཐིམ་ཕུག་འབྲུག་ས་སྣུམ་བཀྲམ་སྤེལ་ལས་སྡེ་ནང་ལུ་མེ་རླུང་འཇའ་རྫི་བཟོ་མི་ལེ་ཤ་འོང་དོ་ཡོདཔ་ཨིན་མས། ཏེ་དེ་གིས་སྦེ་མེ་རླུང་འཇའ་རྫི་ཚུ་ཡང་ཨ་རྟག་དང་ཕྱདཔ་ད་མགྱོགས་སུ་སྦེ་བཙོང་ཚར་དོ་ཡོདཔ་སྦེ་བཤད་ཅི། ད་ས་དྲོ་པ་ཐིམ་ཕུག་འབྲུག་ས་སྣུམ་བཀྲམ་སྤེལ་ལས་སྡེ་གིས་མེ་རླུང་འཇའ་རྫི་500ལྷགཔ་ཅིག་བཙོང་མི་འདི་ཁ་ཙ་དང་ཕྱདཔ་ད་མང་སུ་བཙོང་ཡོདཔ་ཨིན་མས། དེ་བཟུམ་སྦེ་གནས་ཚུལ་འབྱུང་ཁུངས་དང་འཁྲིལ་རུང་ཨ་རྟག་དང་ཕྱདཔ་ད་ད་རིས་ཚར་གཅིག་གུ་ཚོང་འབྲེལ་འདི་ཡར་སེང་སོང་ཡི་ཟེར་ཨིན་མས། ཨིན་རུང་འབྲུག་ས་སྣུམ་བཀྲམ་སྤེལ་ལས་སྡེ་གིས་ད་རིས་མེ་རླུང་རྫོགས་ཏེ་འབད་རུང་ད་རུང་ནངས་པ་ལྷོད་འོང་ཟེར་བཤད་ཅི། དེ་དང་གཅིག་ཁར་རྒྱ་གར་གྱི་གནས་ཚུལ་ལས་ཁང་NDTVགིས་ཡང་ས་སྣུམ་དང་མེ་རླུང་ཚུ་ད་རུང་ཉིནམ་25དེ་ཅིག་ལངམ་ཚུགསཔ་སྦེ་ཡོད་ཟེར་སྙན་ཞུ་འབད་ནུག། ཏེ་ང་བཅས་རྒྱང་བསྒྲགས་ཀྱིས་མེ་རླུང་འཇའ་རྫི་བཀྲམ་སྤེལ་གྱི་ཐད་ཁར་དབང་འཛིན་ཚུ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། སྤ་རོ་དང་སྤུ་ན་ཁའི་གཡུས་ཚན་གཉིས་ནང་ཏེ་ད་རེས་ཆུའི་དཀའ་ངལ་ཐོན་ཏེ་ཡོད་མི་འདི་མགྱོགས་པ་ར་སེལ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་ཡང་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་ཀྱི་གནམ་གཤིས་མཐུན་འགྱུར་གྱི་ཐབས་ལམ་བརྒྱུད་དེ་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་རྒྱལ་ཁབ་ཀྱི་གནམ་གཤིས་གདོང་ལེན་གྱི་ཐབས་ལམ་སྒྲིང་སྒྲི་བཟོ་ནི་དང་ཏེ་གནམ་གཤིས་གནས་སྟངས་ལུ་བརྟེན་ཏེ་ཉེན་ཁ་ཡོད་པའི་གི་མི་སྡེ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཏེ་ལུང་ཕྱོགས་ཀྱི་ལས་རིམ་འདི་ནང་གྲལ་ཁར་གཏོགས་ནུག། ལས་འགུལ་འདི་སྤ་རོ་ཏི་ལི་དང་སྤུ་ན་ཁ་ཡེ་བི་ས་གཡུས་ཚན་ནང་ལག་ལེན་འཐབ་ནི་ཨིན་མས། ཏེ་ཀེ་ན་ཌ་ལས་དངུལ་ཀྲམ་ས་ཡ་47ལྷགཔ་ཅིག་མ་དངུལ་རྒྱབ་སྐྱོར་འབད་མི་ལས་འགུལ་འདི་གིས་གཡུས་ཚན་གཉིས་ཀྱི་མི་སེར་8200ལྷགཔ་ཅིག་ལུ་ཕན་ཐོགས་འབྱུང་བའི་རེ་བ་འདུག། དེ་དང་གཅིག་ཁར་ལས་འགུལ་འདི་ཚུ་གི་དོན་ལུ་ཏཱ་ར་ཡ་ན་གཞི་ཚོགས་དང་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་ན་ཧིང་སྤྱི་ཟླ་དགུ་པ་ལས་སྤྱི་ལོ་2028ཚུན་ལཱ་འབད་ནི་ཨིན་མས། ཏེ་ལས་འགུལ་འདི་གིས་གནམ་གཤིས་ལུ་བརྟེན་པའི་གདོང་ལེན་ཆུའི་རྐ་སྐམ་འགྱོ་མི་དང་སོ་ནམ་གྱི་ཐོན་ཤུགས་མར་ཕབ་འགྱོ་མི་ཚུ་སེལ་ནི་གི་དོན་ལུ་གཙོ་བོ་བཏོན་དོ་ཡོདཔ་ད་དེ་ཡང་དེ་གིས་སྦེ་གྲོང་གསེབ་ཀྱི་འཚོ་བའི་གནས་སྟངས་དང་དམིགས་བསལ་གྱིས་ཨམ་སྲུ་དང་ཉེན་ཁ་ཅན་གྱི་མི་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་གཡུས་ཚན་གདམ་ཁ་རྐྱབ་མི་གཉིསཔོ་དེ་ནང་ལུ་གནམ་གཤིས་ཀྱི་གནོད་པ་བྱུང་ཡོདཔ་སྦེ་བཤད་ཅི། ས་གོ་གཉིས་ནང་ལུ་དང་པ་ར་ཏེ་ཧེ་མ་ལས་ཐོན་མི་གི་ཆུ་དང་འདི་ཚུ་ག་ར་ གནམ་གཤིས་གནས་སྟངས་འགྱུར་བ་དང་ཏེ་རང་བཞིན་གནས་སྟངས་འདི་ཚུ་ཉམས་སུ་འགྱོ་བའི་ཤུལ་ལས་ཞོར་ཁ་སྦེ་ཏེ་ག་ར་ཉམས་འགྱོ། ཨ་ནི་འབདཝ་ད་ལུ་ཆུ་འདི་ཚུ་སྐམ། ཨ་ནི་འབད་དོ། དེ་གིས་འབད་ཞིནམ་ཏེ་ང་བཅས་ར་ཧེ་མ་ལས་ལྕང་ལཱ་རྐྱབ་སའི་ས་གོ་ནང་ལུ་ལྕང་ལཱ་རྐྱབ་མ་ཚུགས། ལོ་ཐོག་འདི་ཚུ་བཏབ་མ་ཚུགས། ཨ་ནི་འབདཝ་ད་ལུ་མི་སེར་གྱི་འོང་འབབ་དང་ཐོན་ཁུངས་འདི་ཚུ་ལུ་ཐོ་ཕོག་སྟེ་གིས་སྦེ་ཨ་ནི་འབད་ནི་འདི་གིས། Water scarcity is also, women are more affected. ལས་འགུལ་འདི་གིས་སྦེ་ཐབས་ལམ་ཚུ་བཏོན་ཏེ་ཆུའི་རྐ་ཚུ་ལོག་སྟེ་ཉམས་གསོ་འབད་ནི་ཨིན་མས། ལས་འགུལ་མཇུག་བསྡུ་ཚར་བའི་གི་མཐའ་མ་ལུ་ཏེ་ཆུའི་རྐ་འཛིན་སྐྱོང་འཐབ་ནི་དེ་ལས་ད་ནུས་ཤུགས་དང་འབྲེལ་བའི་གི་འཕྲུལ་རིག་གི་ཐོག་ལས་ཆུ་འཐེན་ཏེ་གིས་སྦེ་སོ་ནམ་གྱི་ཞིང་ལཱ་འབད་ཚུགས་ནི་དང་དེ་ལས་ད་ང་བཅས་རའི་སོ་ནམ་དང་འབྲེལ་བའི་གི་སྐྱེ་ལྡན་རིགས་སྣ་གི་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ཀྱི་མི་སེར་ཕོ་མོ་འདྲ་མཉམ་གྱི་ཐད་ཁར་ལས་འབད་རུང་འདྲ་དེ་ལས་ད་མི་སྡེ་གི་ཐད་ཁར་ལས་འབད་རུང་འདྲ་ཁོང་གིས་ལྕོགས་གྲུབ་ཡར་སེང་བཏང་དེ་ལས་ད་ཆུའི་དཀའ་ངལ་ཁག་ཆེ་བ་ར་ཆུའི་དཀའ་ངལ་སྦོམ་སེལ་ཚུགས་ཀྱི་ཏེ་ད་དམིགས་གཏད་དང་རེ་བ་གནམ་མེད་ས་མེད་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། ད་རུང་ལས་འགུལ་འདི་ཚུ་ནང་ལས་ཉམས་མྱོང་ཐོབ་མི་ཚུ་རྒྱལ་ཡོངས་ཀྱི་སྲིད་བྱུས་ཚུ་ལུ་རྒྱབ་སྐྱོར་འབད་ནི་དང་གནམ་གཤིས་གནས་སྟངས་དང་མཐུན་པའི་ཐབས་ཤེས་ཚུ་ཡར་དྲག་བཏང་སྟེ་དེ་ལས་ཨམ་སྲུ་དང་ས་གནས་ཀྱི་མི་སྡེ་ཚུ་ལུ་གནམ་གཤིས་མ་དངུལ་གྱི་ཐོབ་ལམ་ཡར་དྲག་བཏང་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་ལས་རིམ་དེ་གིས་མི་སྡེ་ཚུ་ནང་གནམ་གཤིས་ཀྱི་གནོད་པ་ཚུ་གདོང་ལེན་འབད་ནི་ལུ་ཕན་ཐོགས་འབྱུང་ནི་ཨིནམ་མ་ཚད་ཤུལ་མའི་ཡུན་བརྟན་གྱི་ཐབས་ལམ་ཚུ་ཡང་སྟོན་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བལ་ཡུལ་ནང་སྡོད་མི་ཚུ་ཏེ་ནུབ་ཅིག་ར་བྱ་འུགཔ་ཚུ་གིས་སྐད་རྐྱབ་མི་ལུ་བརྟེན་ཏེ་ཞག་ལེགས་ཤོམ་སྦེ་ཉལ་མི་ཚུགས་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཧེ་མ་འབད་བ་ཅིན་ཏེ་ཐིམ་ཕུག་ལུ་བྱ་འདི་ཚུ་དེ་ཅིག་ར་མཐོང་མ་ཚུགས་རུང་ཏེ་ཧེ་མའི་ཟླཝ་ཚུ་ནང་ལས་གྱངས་ཁ་འདི་ཡར་སེང་སོང་ནུག་ཟེར་ཨིན་མས། ཏེ་བྱའི་མཁས་མཆོག་ཚུ་གིས་སླབ་མི་ནང་ཏེ་མི་སྡོད་ས་ལས་ཕར་ས་གོ་ནང་ལས་ཕར་ཕྱགས་སྙིགས་འཛིན་སྐྱོང་མ་འཐབ་པར་ཏེ་བྱི་ཙི་བཟུམ་གྱི་སེམས་ཅན་ཚུ་ཡོད་མི་དང་ཏེ་ཁྲོམ་གྱི་ཕྱི་ཁ་ལས་ཕར་བྱ་འདི་ཚུ་སྡོད་སའི་གི་ས་གོ་མེད་ནི་འདི་གིས་འོང་ཟེར་བཤད་ཅི། བྱའི་མཁས་མཆོག་ཚུ་གིས་ཕྱི་རུ་བྱའི་སྐད་རྐྱབ་མི་འདི་བྱ་འུག་པའི་རིགས་ཅིག་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་བྱ་འདི་སྐད་ཤུགས་སྦེ་རྐྱབ་མི་ཅིག་ཨིན་མས། ཏེ་བྱ་འདི་ཚུ་སྤྱིར་བཏང་གི་བྱ་མོ་དང་དཀརཔོ་ཙམ་ཅིག་སྦེ་ཡོདཔ་ད་བྱའི་གདོང་འདི་དོན་ཧིང་གི་དབྱིབས་བཟུམ་སྦེ་དང་སྣ་དུང་དུང་ཙམ་ཅིག་ནང་ལུ་ཡང་ངོས་འཛིན་འབད་ཚུགསཔ་ཨིན་མས། ཏེ་ཆུ་གོ་འདི་མ་མཐོང་ལགས། སྦོམ་འདི་རྐྱངམ་ཅིག་མཐོང་ཡི་ལགས། ཕར་དང་ཚུར་འགྱོ་སྦེ་དེ་ལས་ཨ་ནི་བཟུམ་ལྟོ་འདི་ཚུ་འཚོལ་ས་ལགས། དེ་ལས་ཨ་ལུ་ནམ་ཨ་ཝལ་འདི་ནམ་སྐད་རྐྱབ་མས་ཟེར་བ་ཅིན་ཨ་ནི་བཟུམ་ཆུ་གོ་ཚུ་ལྟོ་བཀྱིབ་ད་རྐྱངམ་ཅིག་སྐད་རྐྱབ་མས་ལགས། བྱ་འུགཔ་འདི་ཨ་ནི་ཡར་ལས་འདི་མ་མཐོང་ལགས། ད་རྒྱལ་ཐོག་ལས་འདི་གདོང་ཁ་ལས་དཀརཔོ་སྦེ་འདུག་ལགས། ཏེ་ཨ་ནི་སྐད་འདི་གནམ་མེད་ས་མེད་སྐད་ཚ་དྲགས་འདུག་ལགས། ཚི་སྐད་གནམ་མེད་ས་མེད་སྐད་རྐྱབ། ཕྱི་རུ་བ་ཟ་དྲུག་བདུན་དེམ་ཅིག་ཁ་ལས་ཨ་ནེམ་ཅིག་ལས་འགོ་བཙུགསཔ་མས་ལགས། ཏེ་དྲོ་པ་གནམ་ཤར་མ་ཁ་ཚུན་ཚོད་ཨ་ནེ་ཅིག་སྐད་རྐྱབ་སྡོདཔ་མས་ལགས། ཨ་ནི་གིས་ཏེ་ཨ་ནི་འབདཝ་ད་ད་གྱངས་ཁ་མང་སུ་ཅིག་ཡར་སོ་ནུག་ལགས། ད་རུང་མི་ཚུ་གིས་བྱ་འུགཔ་ཚུ་མཐོངམ་ད་རྟགས་ངན་པའི་རྟགས་མཚན་སྦེ་བརྩི་དོ་ཡོདཔ་ཨིན། དེ་བཟུམ་གྱི་ཡིད་ཆེས་བསྐྱེད་མི་ལུ་བརྟེན་མི་ཚུ་གིས་བྱ་འུགཔ་མཐོངམ་ད་བདའ་བཏང་དོ་ཡོདཔ་མ་ཚད་འཕྲལ་འཕྲལ་རྡོ་གིས་བརྡུང་དོ་ཡོདཔ་ཨིན་མས། མི་འདི་ཚུ་གིས་སླབ་སྟེ་བྱ་འུགཔ་འདུག་བིལ་ཌིང་གཅིག་གཅིག་གུ་ཨ་ནི་སྦེ་ཕར་དང་ཚུར་སྦེ་སྡོདཔ་མས་ཟེར། ཧེ་མ་འབད་བ་ཅིན་མི་གིས་སླབ་ས་ཧ་གོ་ཡི་པ་ལགས། དཀརཔོ་འབད་བ་ཅིན་འདི་ལའིཀ་ལེགས་ཤོམ་ཨིན་ཟེར། གནགཔོ་འབད་བ་ཅིན་འདི་ལེགས་ཤོམ་མེན་ཟེར་ཨ་ནི་སྦེ་གོ་ཡི། དེ་འབདཝ་ད་ང་གིས་གནམ་མེད་ས་མེད་བི་ལིབ་མི་འབད་བས་ལགས་ཨ་ནི། ཕྱི་རུ་གནམ་ས་རི་སོ་རི་ཅིག་ཁར་གནམ་མེད་ས་མེད་ཨ་ནི་སྐད་རྐྱབ་ནི་འགོ་བཙུགས་མས། དྲོ་པ་གནམ་ལངས་རནམ་ཅིག་ཁ་ལས་སྐད་མེདཔ་སྦེ། ཏེ་ནཱ་གི་ད་མི་རྒན་ཤོས་འདི་ཚུ་ད་ག་ར་རྣམ་རྟོག་ལངས་སྦེ། ཏེ་ད་ཁོང་གིས་ཤི་ནི་གི་རྟགས་མཚན་ཨིན་པས་ཟེར་ག་ར་ཨ་ནི་སྦེ། ཏེ་བདའ་ནི་གི་རྩིས་རྐྱབ་མས་པ། ཏེ་ཨིན་ནི་འདི་ཕྱི་རུ་འདི་ཞག་ར་ཉལ་མི་འདི། ད་ཚོང་རྐྱབ་སྟེ་དགའཝ་ར་མིན་འདུག་ལགས་ཕྱི་རུ་འདི་འདི། བྱའི་མཁས་མཆོག་ཚུ་གིས་སླབ་མི་ནང་མི་སེར་ཚུ་གིས་རང་སྡོད་སའི་ཉེ་འདབས་ལས་ཕར་བྱ་འུགཔ་གི་ཚང་མཐོང་པ་ཅིན་གནོདཔ་མ་བཀལ་བར་བཞག་དགོ་ཟེར་ཨིན་མས། ཏེ་ག་དེམ་ཅིག་སྦེ་བྱ་འདི་ཚུ་འདྲོག་སྟེ་གནོདཔ་བཀལ་བ་ཅིན་བྱ་ཁོང་རའི་སྒོང་རྡོག་དང་ཡང་ཅིན་བྱི་ཅུང་ཚུ་བཀོ་བཞག་འོང་ཟེར་ཨིན་མས། ད་རུང་མཁས་མཆོག་ཚུ་གིས་སླབ་མི་ནང་ཉེན་སྲུང་གི་དོན་ལུ་བྱི་ལི་དང་རོ་ཁྱི་དེ་ལས་ཨ་ལུ་ཚུ་བྱའི་ཚང་བཅའ་སའི་ས་ཁོངས་ནང་མ་བཏང་པར་བཞག་ནི་དང་བྱི་ཙི་སྨན་ལག་ལེན་འཐབ་ནི་ལས་འཛེམ་དགོ་ཟེར་ཨིན་མས། ད་རུང་མཁས་མཆོག་ཚུ་གིས་ས་གནས་ནང་བྱི་ཙི་མང་སྦེ་ཡོད་མི་དང་སྒྲིང་ཁྱིམ་ཚུ་ནང་ཚང་བཅའ་ནི་གི་ས་གོ་བདེ་ཏོག་ཏོ་སྦེ་ཡོད་ནི་དེ་གིས་འུགཔ་ཚུ་འོང་དོ་འོང་ནི་མས་ཟེར་ཨིན་མས། དེ་དང་གཅིག་ཁར་ཁྲོམ་གྱི་ཕྱི་ཁའི་ནགས་ཚལ་ཚུ་ནང་ཤིང་ཚུ་བཏོག་སྟེ་ཁོང་འཁྱམས་སྡོད་སའི་ས་གོ་མེདཔ་བཏང་མི་ལུ་བརྟེན་ཁྲོམ་ཁར་འཐོན་དོ་འོང་ནི་མས་ཟེར་བཤད་ཅི། དེ་བཟུམ་སྦེ་བྱ་འུགཔ་ལུ་བརྟེན་སྐྱེ་ལྡན་གནས་སྟངས་ལུ་ཕན་ཐོགས་ཡོད་པའི་ཁར་བྱི་ཙི་གི་གྱངས་ཁ་ཚད་འཛིན་འབད་ནི་ལུ་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་མི་ལ་ལུ་ཅིག་གིས་སླབ་མི་ནང་ཧེ་མ་ཁྱིམ་གྱི་མཐའ་འཁོར་ལས་ཕར་བྱི་ཙི་མང་སུ་སྦེ་མཐོང་ཚུགས་དོ་ཡོད་རུང་ད་རེས་ནངས་པ་ཉུང་སུ་ཅིག་ལས་བརྒལ་མི་མཐོང་པས་ཟེར་ཨིན་མས། ད་རེས་ནངས་པ་དབང་འཛིན་ཚུ་གིས་ཐིམ་ཕུག་ལུ་བྱ་འུགཔ་གི་གྱངས་ཁ་ཚུ་ལྟ་རྟོག་འབད་དོ་མེདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གྱངས་ཁ་ལེ་ཤ་སྦེ་ཡར་སེང་འགྱོ་བ་ཅིན་དང་ཡང་ཅིན་ཁྲོམ་ཁ་ལུ་གནོད་པ་ཡོད་པ་ཅིན་ལྟ་རྟོག་འབད་ནི་འགོ་བཙུགས་འོང་ཟེར་ཨིན་མས། དེ་ཡང་བྱའི་གྱངས་ཁ་དང་ཚང་བཅའ་ས་ཚུ་བལྟ་ནི་དེ་ལས་མི་དང་བྱ་དེ་ཚུ་གི་བར་ན་ཉེན་སྲུང་ཡོདཔ་སྦེ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རེས་དགེ་ལེགས་ཕུག་ལུ་བཙོང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཆང་དང་འབྲེལ་བའི་ཁྲལ་ཚུ་བསྒྱུར་བཅོས་འབད་ནུག། ལོ་ལྔ་འཆར་གཞི་13པའི་གི་དོན་ལུ་རྒྱ་གར་གཞུང་གིས་འབྲུག་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་240རྩིས་སྤྲོད་ཡོདཔ་ཨིན་མས། གནམ་གཤིས་མཐུན་འགྱུར་གྱི་ཐབས་ལམ་བརྒྱུད་དེ་སྤ་རོ་དང་སྤུ་ན་ཁའི་གཡུས་ཚན་གཉིས་ནང་ལུ་ཏེ་ཆུའི་དཀའ་ངལ་ཐོན་ཏེ་ཡོད་མི་དེ་མགྱོགས་པ་ར་སེལ་ནི་སྦེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་སྤུབ་ནི་བཟུམ་ཅིག་ཡོདཔ་ད་ཏེ་བྱང་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་17གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཀླུ་མཆོད་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་སྲི་ཞུ་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་བང་མཛོད་ཕྱི་ཁར་བཏང་ནི་དེ་ལས་ཞིང་ཁར་སོན་བཏབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་ས་བཅག་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་ཉན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་7ཉིནམ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATMདང་ཨི་པེ་BDBཞབས་ཏོག་BIRTདེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོར་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། བཙོང་ཁྲལ་གྱི་རིང་ལུགས་སྐབས་འགྲུལ་འཕྲིན་གྱི་རིགས་ཚུ་གུ་ཁྲལ་ག་ནི་ཡང་མི་ཕོག་པས། དེ་དཔེར་ན་འགྲུལ་འཕྲིན་གཅིག་གི་ གོང་ཡར་འཛེགས་ནི་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་3པའི་སྤྱི་ཚེས་21དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716-0482ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྐྱེན་ངན་འཛིན་སྐྱོང་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཆུ་རུད་སྔ་གོང་ཉེན་བརྡའི་ལམ་ལུགས་སྐོར་གོ་བརྡ་སྤེལ་ཏེ་སྤྱི་ཟླ་3པའི་སྤྱི་ཚེས་4ལས་6ཚུན་སྤུ་ན་ཁ་དང་དབང་འདུས་ལུང་གཤོང་བདའ་སྟེ་རིམ་ལུགས་བརྟག་ཞིབ་འབད་ནི་དང་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་སྦྱང་བ་འབད་ནི་ཟེར་མས། ཁ་གསལ་གྱི་དོན་ལུ་17464704དང་17129052དེ་ལས་17492942དང་ཡང་ན་tnamgyal@nchm.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་3པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་8:30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལག་བསྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1781-2-00དང་1780-5735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ནཱ་རྩི་རང་རྫོང་ཁག་ནང་ལུ་ཏེ་རྒེད་འོག་12དང་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མི་ཚུ་དང་གཅིག་ཁར་ནཱ་ས་གོ་གི་གནས་སྟངས་ཡར་རྒྱས་གོང་འཕེལ་གྱི་འཆར་གཞི་གི་ལས་སྣ་ཚུ་ག་ཏེ་ལས་ཕར་འགྱོ་དོ་ག་མི་སེར་གྱི་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཐོན་དོ་ག་ཤེས་ཏེ་འགོ་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཏེ་གོ་རིམ་སྒྲིག་སྟེ་གི་སྦེ་ཕུལ་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་ར་ནཱ་རྫོང་ཁག་བདག་སྐྱོང་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་རེས་ཀྱི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་སོ་ནམ་འགོ་དཔོན་ཀརྨ་དབང་འདུས་ང་ར་དང་གཅིག་ཁར་བཞུགས་ཏེ་ཡོད་ལགས། དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་རྒེད་འོག་12ཐེམ་ཐེ་ཁ་ལས་ཕར་བཤད་ཚར་ཡི་ལགས། ང་བཅས་བཤད་འབདཝ་ད་སོ་ནམ་དང་སྒོ་ནོར་གྱི་ཐོན་ཤུགས་འདི་ང་བཅས་སྦོམ་སྦེ་བཏོན་དོ་ཟེར། སོ་ནམ་གྱི་ཐད་ཁར་ལྷོད་པ་ཅིན་སྟབས་མ་བདེཝ་འདི་ར་ང་བཅས་ནི་གནམ་གཤིས་འགྱུར་བའི་གི་སྟབས་མ་བདེཝ་འདི་ཐོནམ་མས་ཟེར། ག་ར་གིས་ཨ་ནི་མྱང་ནི་འདུག་མས་ཟེར། ཨིན་རུང་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་གྲ་སྒྲིག་ག་ཅི་ར་ཡོད་ག་ཟེརཝ་ད་ཨ་ནི་འདི་ཏེ་ཨ་ནི་ཡོད་ཟེར་ཏེ་སླབ་པའི་ཧིང་སངས་ས་ཅིག་རྡོག་རྡོག་རིལ་རིལ་ཅིག་མེདཔ་བཟུམ་སྦེ་ཨ་ནི་བཟུམ་མའི་གི་ཐེ་ཚོམ་ཅིག་ཆགས་ཆི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ནཱ་རྫོང་ཁག་གི་ཁ་ཐུག་ལས་གནམ་གཤིས་འགྱུར་བ་དང་འབྲེལ་བའི་གི་སྟབས་མ་བདེཝ་ཚུ་ཨ་ནི་སྦེ་ཡོད་ཟེར་མི་ཚུ་གོ་བ་ག་དེ་སྦེ་སྤྲོད་དོ་ག། རྒེད་འོག་དང་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་དོ་ག། ཏེ་མ་འོངས་པའི་ནང་ལུ་ཨིན་པ་ཅིན་ཐབས་ཤེས་དང་གནས་སྐབས་ག་ཅི་ར་གྲ་སྒྲིག་རྐྱབ་སྟེ་གི་སྦེ་ཡོད་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར། ད་གཙོ་བོ་གཙོ་བོ་ར་ཏེ་ད་གནམ་གཤིས་འགྱུར་འགྲོས་ལས་བརྟེན་ཏེ་སྦེ་ད་ང་བཅས་ར་གི་ཞིང་ཁ་ལུ་ཏེ་ད་ཆུ་དང་འདི་ཚུ་ཡང་ཏེ་ད་དུས་ཚོད་ལུ་ང་བཅས་ཀྱིས་མི་ཐོབ་པས། གནམ་གཤིས་ཀྱི་ཏེ་ད་ཏེ་ང་བཅས་ར་གི་ ཆར་ཆུ་འདི་ཚུ་ཏེ་དུས་སུ་ལུ་མི་འོང་། འབད་བའི་སྐབས་སུ་ལུ་ང་བཅས་ཀྱི་ཏེ་སོ་ནམ་གྱི་ལོ་ཐོག་ཐོན་ཤུགས་ལུ་ཐོ་ཕོག་སྟེ་སྦེ་ཡོད་ཟེར་དེ་སྦེ་ཞུ་ནི་ལགས། ཏེ་འདི་ནཱ་རྐྱངམ་ཅིག་ཨིན་ན་ཟེར་བ་ཅིན་མེན་མས། ད་ང་བཅས་ར་རྫོང་ཁག་ཁལ་གཅིག་ག་ཏེ་འབད་རུང་ཏེ་ད་གནས་སྟངས་འདི་ཅོག་ར་འཐདཔ་ར་མཐོངམ་མས་ཟེར་དེ་སྦེ་ང་ར་གིས་དེ་སྦེ་མཇལཝ་མས་ལགས། ཏེ་ད་ང་བཅས་ནཱ་རྩི་རང་བཟུམ་ཅིག་འབད་བ་ཅིན་འདི་གི་བཟློག་ཐབས་ལུ་ཏེ་ད་ང་བཅས་ཀྱིས་ད་འཐུང་ཆུ་ཅིག་འབད་དེ་འབད་རུང་ཧེ་མ་འབད་བ་ཅིན་འཐུང་ཆུ་འདི་ཚུ་ག་ར་ང་བཅས་ར་གི་ཨོ་པཱན་ཅེ་ནཱལ་ཟེར་སླབ་སྦེ་སྦེ་ཏེ་ད་པའིཔ་མེད་སྦེ་སྦེ་ཁོང་ར་གིས་ཏེ་ས་འདི་ཚུ་བརྐོ་སྦེ་སྦེ་ཏེ་ཡུར་བ་ཨ་ནི་སྦེ་བཟང་སྟེ་སྦེ་བཀལ་བའི་གི་ད་ཨ་ནི་འབདཝ་ད་ལུ་ད་རེས་ནངས་པ་ཏེ་ད་ཆུ་འདི་ཚུ་སྐམ་འགྱོ་བའི་སྐབས་སུ་ལུ་ཏེ་ཕར་ཀ་ཁ་ལས་ཡོད་མི་ཆུ་འདི་ཚུ་ག་ར་ཁྲོམ་ཁྲོ་ས་ནང་ཞིང་ཁར་ལྷོད་མི་ཚུགས་པས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ནཱ་ལས་ཕར་གྱི་མ་འོངས་པའི་འཆར་གཞི་ཟེར་རུང་ཏེ་ད་ཡུར་བ་འདི་ཚུ་ཉམས་བཅོས་རེ་རྐྱབ་སྦེ་འབད་བའི་སྐབས་སུ་ལུ་ཏེ་ད་ཨ་ཐང་ལུ་སྦེ་ཧེ་མ་བཟུམ་སྦེ་མེན་པར་ཏེ་རོགས་ག་ར་ཆུ་དུང་པའིཔ་ནང་བཙུགས་ཞིནམ་སྦེ་ཏེ་ཨ་ནི་སྦེ་བཙུགས་སྦེ་སྦེ་དེ་ལས་ང་བཅས་ནཱ་བཏོན་ནི་གི་གཏན་འབེབས་ཡོད། ཏེ་ད་ད་ལྟོ་ཚུན་ཚོད་བར་ན་ལུ་ན་ཧིང་གཞེས་ཧིང་ཏེ་གི་རིན་ཀ་ལའི་མེཊ་ཕཱནཌ་ཟེར་སླབ་སྦེ་སྦེ་ཏེ་ཨ་ནི་པྲོ་ཇེཀཊ་ནང་ལས་ང་བཅས་ལུ་འཐུང་ཆུ་ཞིང་ཆུ་གསུམ་རྐྱབ་གནང་ཡི། མེན་ཏེ་ང་ལུ་གཅིག་ཏེ་ནཱ་སྐྱེ་རྒུ་ཐང་ལུ་གཅིག་ད་སེང་གེ་ཐང་ལུ་གཅིག་སྦེ་འདི་ཚུ་ག་ར་ད་ལྟོ་ཏེ་ཆུ་དུང་པའིཔ་ནང་བཙུགས་ཞིནམ་སྦེ་ཏེ་མར་ས་ཡི་དོང་ནང་བཙུགས་འབད་ཞིནམ་སྦེ་ཏེ་ཨ་ནི་ཚུ་འབད་བ་ཅིན་མེན་ཏེ་ཀ་ཁ་ལས་རོགས་མར་ཞིང་ཁ་ཚུན་ཚོད་ཏེ་ཐོར་ཅོག་མེད་པ་ལུ་ཏེ་ཕར་ལས་ག་ཡོད་མི་འདི་ཚུར་ལྷོད་པས་ཟེར། ཏེ་གཅིག་ང་བཅས་ཨ་ནི་འབད་དོ་ཟེར་ཞུ་ནི་ལགས། ད་གཉིས་སུ་ད་ལུ་ད་ང་བཅས་དེ་ལས་ནི་ཏེ་ད་ཤིང་ཏོག་དང་ཚོད་བསྲེ་གི་རིགས་འདི་ཚུ་ནང་འབད་བ་ཅིན་ད་ཏེ་ད་ནངས་པ་ད་མང་ཆེ་བ་ཅིག་ར་ཏེ་ད་གཡུས་ཁ་ལས་ཕར་ཡང་འཐུང་ཆུ་ཡང་ཁོང་ར་འཐུང་ནི་དཀའ་ངལ་འདུག། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ལས་འགུལ་ཏེ་གསརཔ་ཨ་ནི་གྲོགས་རམ་པྲོ་ཇེཀཊ་འདི་ཚུ་ནི་ཁ་ཐུག་ལས་ང་བཅས་ཀྱིས་ཁོང་ལུ་ད་ནངས་པ་ཨ་ནི་ཆུ་བསགས་བཞག་ནི་གི་ཨ་ནི་ཆུ་རྫིང་གི་ཊེངཀ་འདི་ཚུ་བྱིན། དེ་ལས་ཆུ་བཏོན་ནི་གི་མེ་ཤིན་འདི་ཚུ་བྱིན། དེ་ལས་ལ་ལུ་ཅིག་ང་བཅས་ཌིརིཔ་གི་ལུ་ས་ཨ་ནི་ཚུ་བྱིན་འབད་ཞིནམ་སྦེ་ཏེ་གནམ་མེད་ས་མེད་ཆུ་དགོཔ་མིན་ནུག་པ། ཏེ་ང་བཅས་ར་གིས་གནམ་བྱཱར་དེ་ལས་ཡང་ཆརཔ་རྐྱབ་ཨ་ནི་འབདཝ་ད་ལུ་ཆུ་བསགས་བཞག། ཏེ་དེ་མེན་པར་ཏེ་འབདཝ་ནི་མ་ཆུ་མ་དགོཔ་ད་ལུ་ཏེ་ཊེངཀ་ནང་ཆུ་བསགས། ཏེ་ཨ་ནཱ་ལས་སྦེ་དེ་ལས་ང་བཅས་ཚོད་བསྲེ་དུམ་གྲ་ནང་བཏང་སྦེ་སྦེ་ད་ལྟོ་གདོང་ལེན་ནང་ལུ་ཏེ་ད་ང་བཅས་ཀྱིས་ཐབས་ཤེས་ཨ་ནི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ཅིག་ནཱ་ཆུ་གི་ལོ་རྒྱུས་ཐོན་འབདཝ་ད་ཆུ་གི་ལས་འགུལ་ཁག་གསུམ་དེ་ཅིག་ཁག་གཉིས་དེ་ཅིག་ཁག་གཉིས་གསུམ་དེ་ཅིག་གི་རྩིས་ད་ལྟོ་རྐྱབ་པའི་སྒང་འདུག་པ་སྨོ་ལགས། ཚར་ཡི་ལགས། རྐྱབ་ཚར་ཡི། རྐྱབ་ཚར་ཚརཝ་སྦེ་ཨིན་ལགས། ད་ལྟོ་ལ་ལུ་ཅིག་དུས་ཚོད་ཁར་མཇུག་བསྡུ་མ་ཚུགས་པར་ང་བཅས་ལུ་ཐོབ་མ་ཚུགས་ཟེར་རྒེད་འོག་ལ་ལུ་ཅིག་ཨ་ནི་སྦེ་ཉག་ཉོག་འདུག་མི་འདུག་ཟེར། ད་ད་རེས་ཨ་ནི་གི་ཐད་ཁར་ཡོདཔ་ད་ད་ང་བཅས་ཀྱི་ཨེག་རོསི་པྲོ་ཇེཀཊ་གི་ཁ་ཐུག་ལས་སྦེ་ད་ཨ་ནི་འཐུང་ཆུ་དང་དེ་ལས་ང་བཅས་ཀྱི་སྐམ་ཞིང་ནང་ལས་ཕར་ཏེ་ད་ཨ་ནི་ཚུ་ནང་ལས་ཕར་ང་བཅས་ཀྱི་ད་ཨི་རི་གེ་ཤཱན་ཌྲའི་ལེནཌ་ཨི་རི་གེ་ཤཱན་དང་དེ་ལས་ཌིང་ཀིང་ཝ་ཊར་གྱི་ཏེ་ཨ་ནི་གི་དེ་ལུ་ཨིན་ཊི་གེ་རེ་ཊེཌ་སྦེ་ད་ལྟོ་ཨེག་རོསི་པྲོ་ཇེཀཊ་ནང་ལས་གནང་སྟེ་སྦེ་ཡོད། ཏེ་མ་པ་ར་ང་བཅས་ཀྱི་དེ་པི་ལེན་དང་འཁྲིལ་ཏེ་སྦེ་ག་ར་ཚར་ཡི་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ར་ཏེ་དོ་རུང་ཨ་ཙི་རེ་ང་བཅས་ཀྱི་ཏེ་མ་དངུལ་འདི་ཚུ་ལྷག་འཕྲོ་རེ་ལུས་འབདཝ་ད་དོ་རུང་དེ་ནང་ལུ་ང་བཅས་ཀྱིས་ལྷན་ཐབས་སྦེ་བྱིན་ཏེ་སྦེ་དེ་ལས་མ་པ་ཏེ་ཨ་ནི་སྦེ་དེ་སྦེ་ཨིན། ཏེ་མ་པ་ར་ཏེ་ད་ཁོ་ར་རྐྱངམ་ཅིག་སྦེ་ཏེ་ང་བཅས་ཀྱིས་ཏེ་ད་རྐྱབ་མ་ཚུགས་པར་མ་ལུསཔ་དེ་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ང་བཅས་ཀྱིས་ཏེ་ད་ཨ་ནི་ཨིན་ད་ནི་སྦེ་གི་ཚོགས་ཁང་ནང་ལུ་ཏེ་ག་ར་ཏེ་མཇུག་བསྡུ་ཚུགསཔ་སྦེ་རེ་བ་ཡོད་ལགས། ལགས་ལགས། མཇུག་བསྡུ་ཚུགསཔ་སྦེ་ལས་འགུལ་ཚུ་བཀའ་དྲིན་ཆེ། ཅིག་ཨ་ནི་གནམ་གཤིས་འགྱུར་བའི་གི་ལོ་རྒྱུས་ཐོན་འབདཝ་ད་ས་གོ་ལ་ལུ་ཅིག་ནང་ཧེ་མ་རྩི་རང་ཟེར་བའི་སྒང་ལས་ཤིང་འབྲས་ཀྱི་ཐོན་ཤུགས་ཅིག་འདི་ཚལ་ལུ་གུ་གཙོ་བོ་བཏོན་ཏེ་གི་སྦེ་ལཱ་འབད་མི་འདུག་པ་ལགས། ད་རེས་ས་གོ་ལ་ལུ་ཅིག་ནང་འདི་མ་པ་ལས་འགྱོ་མ་བཏུབ་པའི་གི་གནས་སྟངས་རེ་ཡང་ཤར་ཏེ་འདུག་ཟེར། ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ང་བཅས་ཀྱིས་ཡིག་ཐོག་ལུ་འབད་དེ་མཐོང་མཐོངམ་མེན་ལགས། ཕར་བན་མཁར་ཁ་ཐུག་སོན་གསརཔ་ཅིག་ཡོད་པས་ཟེར། ཨ་ནི་ཨིན་པ་ཅིན་ནཱ་འགྱོ་བཏུབ་བཏུབ་ར་འདྲ་ཡི་ཟེར། ད་ལྟོ་ནཱ་ས་གོ་ནང་ལུ་ལྷོད་ད་འབདཝ་ད་ཕར་བན་མཁར་ལས་འབག་སྟེ་གི་སྦེ་འོང་མི་གི་སོན་འདི་ཚུ་ནཱ་བཙུགས་ཏེ་གི་སྦེ་གདོང་མ་ཏག་ཏག་སྦེ་ཨིན་ཟེར་ཏེ་མཐོང་མི་ཚུགས་པས་ཟེར། ད་སོ་ནམ་གྱི་ཁ་ཐུག་ལས་ད་ཚལ་ལུ་འདི་འགྱོ་མི་བཏུབ་པས་ཟེར། མ་པ་གཙོ་རིམ་གཞན་ཁར་འབད་བ་ཅིན་དུང་ལ་སྒང་བཟུམ་ཅིག་འབད་བ་ཅིན་ཧེ་མ་ཚལ་ལུ་འགྱོ་བཏུབ་པས། ད་རིས་མ་བཏུབ་འདི་གིས་ཨེ་ལེན་ཅིག་གུ་གཙོ་བོ་བཏོན་ཏེ་གི་སྦེ་འདུག་པ་ལགས། ཨིན་རུང་ཨ་ནི་ཚལ་ལུ་གི་ཚང་མ་ཚལ་ལུ་ཤིང་ལྕངམ་ཙོགས་ཚུ་འབག་སྟེ་གི་སྦེ་བཙུགས་ཏེ་གི་སྦེ་ཐབས་ཤེས་གནས་སྐབས་སྟོན་བཏུབ་ཅིག་མེད་ག་ཟེར། ད་ལགས་ལགས། མ་པ་ད་སྔོན་མ་འབད་བ་ཅིན་ཏེ་ད་རྩི་རང་འདི་ཏེ་མིང་གཏམ་ཚལ་ལུ་མེན་པ་སྨོ་ལགས། ད་ད་རེས་ཏེ་ད་དུས་ཏེ་ཨ་ཙི་རེ་ཏེ་ད་ས་དྲོད་ཀྱི་ཏེ་ད་ཁྱད་པར་ལས་བརྟེན་འབད་ཞིནམ་ལས་ཏེ་ད་ཨ་རྟག་ཚལ་ལུ་ལེགས་ཤོམ་སྦེ་ཚོར་ས་ད་རེས་མི་ཚུགས་པས་ལགས། ཏེ་ཨིན་དེ་འབད་རུང་ཅིག་རུང་ཏེ་ད་ལྟོ་ཁོང་ར་ཏེ་ད་མི་སེར་འདི་ཚུ་གིས་ཏེ་ད་ཚལ་ལུ་མ་ཚོར་བའི་ས་གོ་ནང་ལུ་ང་བཅས་ཀྱིས་ལོ་ཐོག་བཞེས་མི་ཤིང་འབྲས་བཞེས་མི་ཏེ་ད་ཨམ་ཅུ་ཀུ་ལི་ཏེ་ནཱ་ལས་ཕར་བཏུབ་ས་ལས་ཕར་ཨམ་ཅུ་ཀུ་ལི་འདི་ཚུ་བྱིན། དེ་ལས་ང་བཅས་ཀྱི་ཀུ་སི་ཀུ་ལི་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་བཟོ་ས་ལས་ཕར་ཏེ་བཏུབ་ས་ལས་ཕར་ཨ་ནི་ཚུ་ཡང་བྱིན་སྦེ་སྦེ་ད་ལྟོ་ཏེ་ད་མི་ལི་ཡན་ཕུཌ་ཊི་པྲོ་ཇེཀཊ་གི་ཁ་ཐུག་ལས་སྦེ་ཏེ་ད་ཨ་ནི་ཚུ་གནང་དང་གནང་བཞིན་དུ་ར་ཡོད་ལགས། ཏེ་ད་ཝིང་གར་གྱི་ཚལ་ལུ་ཐད་ཁར་ཡོདཔ་ད་ལས་ཨ་ནི་ཚུ་ཡང་ག་ར་ཏེ་ཁོང་ལུ་ད་ལྟོ་བཀྲམ་སྤེལ་འབད་དེ་ར་ཡོད། གནམ་ལོ་2021ལས་ང་བཅས་མི་ལི་ཡན་ཕུཌ་ཊི་གི་པི་ལེན་ཊེ་ཤཱན་འགོ་བཙུགས་ཞིནམ་ལས་ག་ར་ཡོད་ལགས། ཏེ་འདི་ཚུ་ཨ་ཙི་ཙི་ཏེ་ད་ལྟོ་ཀྲམ་ཀྲོང་ས་ལ་ལུ་ཅིག་ཏེ་ལྕངམ་ནང་ལས་འབད་འོང་ནི་དེ་གིས་ཏེ་ད་དུ་མ་བཏང་ནི་གི་དོན་ལུ་དུས་ཚོད་འགོར་འོང་ལགས། ཏེ་ད་ང་བཅས་ཀྱི་ཤིང་འབྲས་འདི་ཚུ་ག་ར་དུས་ཚོད་འབདཝ་འདྲཝ་ཅིག་འབད་བ་ཅིན་ར་ཏེ་ལོ་ལྔ་དང་དྲུག་ནང་ལས་དེ་ལས་ཏེ་དུ་མ་བཏང་ནི་གི་དེ་མེན་པས། ཏེ་ལྕངམ་སྦེ་བཙུགས་པའི་སྒང་ལས་ཏེ་ཡུདཔ་ཅིག་ཉུང་ཤོས་ར་ལོ་10ཐམ་དེ་རེ་འགོར་འོང་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་འོངས་པ་ལུ་ཏེ་ད་ཨ་ནི་ཚུ་གི་ཏེ་ཁོང་གིས་མ་པ་དེ་ར་ཏེ་མི་སེར་གྱིས་རུང་དེ་ར་ཨ་ནི་སྦེ་གོ་སྐབས་ལེནམ་མས། ཏེ་ལ་ལུ་ཅིག་རུང་ཁོང་ར་ནཱ་ཁོང་ར་གིས་ར་ཏེ་ཁོང་ར་གིས་ལྕངམ་བཞག་སྟེ་སྦེ་བཙུགས་མི་འདུག། ཏེ་ཁོང་ར་ག་ཏེ་ས་གོ་བཏུབ་ས་ལས་ཕར་ད་ལྟོ་འདི་ཁོང་ནཱ་ལུ་ཏེ་ང་བཅས་ཀྱིས་གཞན་ཁར་བཟུམ་སྦེ་གནམ་མེད་ས་མེད་ཏེ་སླབ་སྦེ་མི་དགོ་པས་ལགས། ཏེ་ང་བཅས་ནཱ་མི་ཚུ་གནམ་མེད་ས་མེད་རུང་ཁོང་ར་གིས་ར་ལྕོགས་གྲུབ་འདུག། ཁོང་ར་གིས་ར་འབད་བཏང་། ཏེ་ང་བཅས་ཁ་ཐུག་ལས་ཨ་ཙི་ཙི་གནས་སྐབས་དང་ཐབས་ལམ་ཅིག་སྟོན་བྱིན་ནི་ཅིག་ར་ཨིན་པས། ཨིན་པས་ལགས། ནཱ་ལས་གསུངས་དོ་བཟུམ་སྦེ་ར་རོགས་ནཱ་སོ་ནམ་གྱི་ལཱ་ལུ་གནམ་མེད་ས་མེད་སྤྲོ་བ་བསྐྱེད། ཁོང་ར་གདོང་ཁར་ཐོན་རྩ་འགེངས་ཕྱག་ལཱ་གནང་ནི་སྦེ་གྲུབ་འབྲས་ལེ་ཤ་མཐོང་ཚུགས་པས་ཟེར། ཅིག་ཨ་ནི་ཤིང་འབྲས་ཀྱི་ལྕངམ་ས་ཡ་1གི་ལས་འགུལ་འདི་ང་བཅས་རྫོང་ཁག་ཐེམ་ཐེ་ཁ་ལས་ཕར་འབྲེལ་བ་འཐབ་ལྟཝ་ད་ལུ་ཤུགས་ཅིག་ནཱ་རྩི་རང་རྐྱབ་ནུག་ཟེར་མནོ་ཅིག་ང་བཅས་ཨ་ནི་སྦེ་བཏང་ཡི་ཟེར། ཨིན་རུང་ཨ་ནི་རྒེད་འོག་བདའ་སྟེ་གིས་སྦེ་འགྱོཝ་ད་ལུ་རྒེད་འོག་ནང་ལས་ཕར་ཕན་ཨ་ནེམ་ཅིག་ཐོགས་ཅི་ཟེར་མི་ཅིག་རྡོག་ཏོ་རེ་རེ་སྦེ་སླབ་མི་མི་ཐོན་པས། མ་པ་ཤིང་འབྲས་ཀྱི་ལྕངམ་ལས་བརྟེན་ང་བཅས་ལུ་ཏེ་ཨ་ནི་སྦེ་ཁེ་ཕན་འབྱུང་དོ་ཟེར་བཤད་མི་འདི་ལེ་ཤ་ཐོན་ཏེ་ཟེར། ཨ་ནི་འབདཝ་ད་དེ་གི་གནས་ཚད་ཅིག་ནཱ་རྩི་རང་རྫོང་ཁག་ནང་ལུ་མ་འདྲཝ་ཅིག་སྦེ་ར་ཡོདཔ་འདྲས། གྲུབ་འབྲས་ཅིག་སྦོམ་སྦེ་ར་ཐོན་ཐོནམ་མས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཅིག་ནཱ་བཟོ་སྦེ་གྲུབ་དོ་འོང་ནི་མས་ཟེར་མི་གི་རེ་བ་རེ་ཆེ་ཅིག་བསྐྱེད་ཡི་ཟེར། ཨ་ནི་ཅིག་སོ་ནམ་གྱི་ཁ་ཐུག་ལས་ག་དེ་སྦེ་གཟིགས་དོ་ཟེར། གནམ་ལོ་2021ལས་ང་བཅས་འགོ་བཟུང་སྟེ་སྦེ་ད་ཤོ་ཐེངས་བཞི། 2024ཚུན་ཚོད་ལས་ང་བཅས་ཀྱིས་ཏེ་ད་ཤིང་འབྲས་ཀྱི་ལྕངམ་འདི་ཚུ་ཏེ་ད་གནང་དང་གནང་བཞིན་དུ་སྦེ་ང་བཅས་ཀྱིས་ཏེ་ད་བཙུགས་ཡང་བཙུགས་ཡི་ཟེར་ཞུ་ནི་ལགས། ཏེ་ད་ཁ་ཙ་ཉིནམ་དབྱིན་ཟླ་11པའི་ནང་ལས་ཏེ་ད་རེས་དབྱིན་ཟླ་དང་པ་གི་ཏ་རིག་30ཚུན་ཚོད་ང་བཅས་ཀྱིས་ཏེ་ཨ་ནི་ཚུ་བཙུགས་ཚར་མི་འདི་ཚུ་དོ་རུང་ལོག་ག་དེ་སྦེ་ད་ལེགས་ཤོམ་སྦེ་ཏེ་ད་ཡར་ལེགས་ཤོམ་སྦེ་འོང་ཡི་ག་མ་འོང་ག། བདག་འཛིན་འབད་ཡི་ག་ལེགས་ཤོམ་འབད་ཡི་ག་མ་འབད་ག། ཏེ་ཨ་ནི་ཚུ་ཐུགས་ཁུར་ཅིག་འབད་བཅུག་འབད་འབདཝ་ད་ཡར་ལས་ཏེ་ང་བཅས་ཀྱི་ལྷན་ཁག་ཁ་ཐུག་ལས་བཀའ་རྒྱ་ཅིག་འབད་འབདཝ་ང་བཅས་རྒེད་འོག་གི་མཉམ་རོགས་ཆ་ཁྱབ་ཚུ་ག་ར་དེ་ལས་ཁྱིམ་གུང་པ་རེ་རེ་ནང་ལུ་ཏེ་གང་ར་གིས་ཤིང་ག་ཏེ་བཙུགས་ཅི་ག་ཨ་ནཱ་ལས་ཕར་ཏེ་ཟླཝ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་ཁོང་གིས་ཤིང་རེ་རེ་ནང་ལས་ཕར་ཏེ་སྤྱི་འོག་འགོ་འདྲེན་སྦེ་བརྟག་ཞིབ་རྐྱབ་སྦེ་འབདཝ་ད་ལུ་ཏེ་ད་ལྟོ་ཏེ་དེ་ནང་ལུ་ཤིང་ད་ཡོདཔ་ཅིག་ཧེ་མ་འགོ་དང་པ་བཙུགས་མི་ད་ཁམས་དང་དེ་ལས་ཏེ་ལི་ལུ་ཨ་ནི་ཚུ་འབད་བ་ཅིན་ཏེ་ད་ཨ་ཙི་རེ་ཏེ་དུ་མ་ད་ཏེ་གཞན་མི་ཚུ་ད་ལྟོ་ད་ཡང་མ་ཚུགས། ཏེ་ལྟོ་མ་ལ་སྐྱེ་གོང་ར་ཨིན་པས་ལགས། ཏེ་ཨ་ནི་སྦེ་ཏེ་གནས་ཚུལ་ཅིག་ཁོང་གིས་ཨ་ནི་སྦེ་བལྟ་འབདཝ་ད་ལུ་ཡོདཔ་ཅིག་དེ་ནང་ལུ་ཏེ་ད་ཕྱེད་ཀ་ཕྱེད་ལུ་སྦེ་ཡོདཔ་ཅིག་བརྒྱ་ཆ་30 40དེ་ཅིག་རེ་ཏེ་ག་ར་ཤི་སོ་བའི་གི་དེ་སྦེ་ལོ་རྒྱུས་སྦེ་དེ་སྦེ་ཆ་སོ་གི་དེ་སྦེ་སླབ་མས་ལགས། ཏེ་ད་ལྟོ་དེ་གི་རི་པོརཊ་དེ་ད་ལྟོ་ང་བཅས་ཀམ་པའིལ་འབད་གོང་ར་ཡོད་ཟེར་ཞུ་ནི་ལགས། ལགས། ཏེ་དེ་ཚེ་ཅིག་ཁར་ནཱ་རྩི་རང་བཟུམ་ཅིག་འབད་བ་ཅིན་ཀུ་ལི་ཤིང་གཅིག་གུ་ལས་ར་70000ལྷགཔ་སྦེ་ཐོབ་ཅི་ཟེར་གནས་ཚུལ་ཅིག་ཐོན་ཡི་སྨོ་ལགས། ཨ་ནི་འབདཝ་ད་འོང་འབབ་ཀྱི་ཐད་ཁར་བལྟ་བ་ཅིན་ཏི་རུ་ག་ཐོབ་མི་འདི་ཏི་རུ་ག་མངམ་ཐོབ་མི་འདི་ར་ཤུགས་རྐྱབ་དགོ་པས། ཨིན་རུང་མ་འོངས་པའི་གི་འཕྲལ་དང་ཕུགས་ཀྱི་མནོ་བསམ་བཏང་ང་བཅས་ར་རྫོང་ཁག་མི་སེར་གྱི་འཚོ་བའི་གནས་སྟངས་ཚུ་མནོ་བསམ་བཏང་དགོ། མ་འོངས་པའི་གི་ཐབས་ཤེས་གནས་སྐབས་སྦེ་ལེ་ཤ་སྒྲིག་དགོ་པས་ཟེར། ཏེ་ཨིན་རུང་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་ཤིང་འབྲས་ཀྱི་ལྕངམ་རྣམ་པ་སྣ་ཚོགས་སྦེ་གནང་སྟེ་ཡོདཔ་སྨོ་ལགས། ཨ་ནི་ཚུ་གི་གྲལ་ཁ་ལས་རྩི་རང་རྫོང་ཁག་ནང་བཟུམ་ཅིག་འབད་བ་ཅིན་ཨ་ནི་ལྕངམ་ལས་བརྟེན་ཏེ་གིས་སྦེ་འོས་འབབ་ཨ་ནི་སྦེ་འདུག། ཕན་ཐོགས་ཨ་ནི་ཆེ་ནི་མས་ཟེར་མི་ཅིག་བརྟག་ཞིབ་ཅིག་གནང་སྟེ་ཡོད་ག་ཟེར་སོ་ནམ་གྱི་ཁ་ཐུག་ལས། ལ་ལུ་ཅིག་ནཱ་ས་གོ་ལས་བརྟེན་ཏེ་གིས་སྦེ་ལྕངམ་ལ་ལུ་ཅིག་སྐྱེ་མ་བཏུབ་སྨོ་ལགས། ལ་ལུ་ཅིག་སྐྱེ་འཕྲོ་སྦེ་ཤི་སྦེ་ཨ་ནི་སྦེ་མི་འདུག་པ་ལགས། རྩི་རང་རྫོང་ཁག་ནང་འབད་བ་ཅིན་ཨ་ནི་ཤིང་འབྲས་ཀྱི་ལྕངམ་ས་ཡ་1ཟེར་སླབ་པའི་ལས་འགུལ་འདི་ཨིན་རུང་ས་ཡ་ལས་ལྷག་སྟེ་གིས་སྦེ་ཡར་སོ་ཡི་པ་ད་སྨོ་ལགས། ས་ཡ་ལས་གཅིག་སྟེ་གིས་སྦེ་ཨ་ནི་སྦེ་གནང་འབདཝ་ད་ལུ་རྩི་རང་རྫོང་ཁག་ནང་འོས་འབབ་ཆེ་ཏོག་ཏོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། དང་པ་ར་མ་པ་མི་སེར་གྱི་སྤྲོ་བ་འདི་རུང་ག་ར་ཚལ་ལུ་ནང་ར་ཨིན་པས་ལགས། དེ་ལས་གཉིས་པ་དེ་ལས་ང་བཅས་ཀྱི་ཀུ་ལི་འདི་ཨིན་པས། དེ་ལས་ནཱ་ལས་ཕར་དེ་ལས་ད་ཀི་ཝི་ཌེ་གོན་ཕུ་རུཊ་ཏེ་ཨ་ནི་ཚུ་ལུ་ད་ལྟོ་གཙོ་བོ་སྒྲིག་སྟེ་ཡོད་ལགས། ཏེ་མི་སེར་གྱིས་རུང་ཁོང་རང་རང་སོ་ཁོང་ར་གི་དང་པ་དང་འཁྲིལ་སྦེ་ད་ལྟོ་ནངས་པ་གནས་ས་ནང་ལུ་ད་ང་བཅས་ཀྱིས་ཊོཔ་ཌའུན་པི་ལེ་ནིང་སྦེ་འགྱོ་མི་བཏུབ་སྨོ་ལགས། ཨིན་ཅི་མིན་ཅི་རུང་མི་སེར་གྱིས་མར་ལས་ཁོང་ར་གི་མཁོ་འདོད་དང་འཁྲིལ་ཁོང་ར་གི་ཁག་ཆེཝ་དགོ་ཧིང་དང་འཁྲིལ་ཞིནམ་ལས་དེ་ལས་ཁོང་གིས་མར་ལས་ཀྱི་གཙོ་རིམ་དང་འཁྲིལ་ཏེ་འབདཝ་ད་དེ་ལས་ང་བཅས་ཀྱིས་ནཱ་ལས་ཏེ་དེ་དང་འཁྲིལ་འཁྲིལ་བའི་གི་ཏེ་འཆར་གཞི་རེ་བརྩམས་སྦེ་སྦེ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཨ་ནི་སྦེ་ཕུལ་དོ་ཟེར་ཞུ་ནི། ལགས། ཅིག་ད་མ་འོངས་པ་དགེ་ལེགས་ཕུག་གི་མནོ་བསམ་བཏང་སྦེ་ཏེ་ང་ར་གི་རྒེད་འོག་གི་ཁྲི་འཛིན་ཚུ་ལུ་དྲི་བ་ཞུཝ་ད་ལུ་ཁོང་གིས་ སོ་ནམ་དང་སྒོ་ནོར་འདི་འོས་འབབ་ཡོད། ཨ་ནི་གི་དོན་ལུ་ང་བཅས་ཐོན་ཤུགས་ར་འབད་རུང་ལོག་ཐབས་རྐྱབ་ནི་ལཱ་ར་འབད་རུང་ད་རེས་བ་དྲག་སྦེ་རྩ་འགེངས་ཏེ་གི་སྦེ་ལཱ་འབད་དེ་གི་སྦེ་མ་འོངས་པའི་ནང་གི་གོ་སྐབས་དང་འོས་འབབ་འདི་ང་བཅས་ལུ་ཡོད་ར་ཡོད། ཨ་ནི་འདི་ང་བཅས་ལེན་ཚུགསཔ་སྦེ་ར་འབད་ནི་ཨིན་ཟེར་ཨ་ནི་སེམས་ཤུགས་ཨ་ནེམ་ཅིག་འདུག་ལགས། རྒེད་འོག་གི་གནས་ས་ཁར་ད་ཅི་ནཱ་ལས་གསུང་དོ་བཟུམ་སྦེ་ར་མེན་རུང་མི་སེར་གདོང་ཁར་ཐོན་གནམ་མེད་ས་མེད་རྩ་འགེངས་ཕྱག་ལཱ་གནང་པས་ཟེར་གསུང་དོ་བཟུམ་སྦེ་ར་ཨིན་པས་ལགས། ཨིན་རུང་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་མ་བཏོན་པ་ཅིན་ལོག་ཐབས་རྐྱབ་ནི་ཟེར་ཁ་གིས་སླབ་པ་མི་བཏུབ་པས་སྨོ་ལགས། མཁས་མཆོག་གི་རྒྱབ་སྐྱོར་བྱིན་དགོ་པས། ད་ལྟོ་ཡོད་མི་གི་ས་གོ་སྟོངམ་ལུས་མི་ཚུ་བཟའ་སྤྱོད་འབད་ནི་ལུ་གཙོ་བོ་བཟུང་དགོ་པས། ཨ་ནི་ཚུ་ནང་སོ་ནམ་གྱི་ཁ་ཐུག་ལས་མི་སེར་ལུ་བཤད་ག་དེ་སྦེ་ཞུ་དོ་ག་ཟེར། དེ་དང་བསྟུན་ཏེ་སྦེ་གི་གཞི་རྟེན་མཐུན་རྐྱེན་བཀྲམ་དགོཔ་ཚུ་ཡང་ཁག་ཆེ་ཟེར། དེ་ཚུ་སོ་ནམ་གྱི་ཁ་ཐུག་ལས་གཙོ་བོ་བཏོན་ཏེ་གི་སྦེ་ཕྱག་ལཱ་ག་ཅི་ར་གནང་དོ་ག་ཟེར་མི་ཅིག། ཏེ་ནཱ་མ་འོངས་པའི་ནང་ཡང་དེ་བཟུམ་མའི་གི་འཆར་གཞི་རིམ་པ་ག་ཅི་ར་འོང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་མ་གཞི་ད་ང་བཅས་ཀྱི་དམིགས་ཡུལ་དེ་ད་རྩི་རང་འདི་ང་བཅས་ཀྱི་ད་དགེ་ལེགས་ཕུག་ཁྲོམ་གཞི་གི་ཉེ་འདབས་ལུ་འབདཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ནཱ་ལུ་གོ་སྐབས་ཨིན་པས་ཟེར་ཞུ་ནི་ལགས། ཏེ་ད་མར་ལུ་ཏེ་མི་ས་ཡ་ས་ཡ་སྦེ་འོང་མི་སྐབས་སུ་ལུ་ཏེ་ང་བཅས་ནཱ་ལས་ཏེ་གྲ་སྒྲིག་འབད་དགོ་པས་ལགས། ཏེ་དེ་གི་དོན་ལུ་ཏེ་ང་བཅས་ར་ད་གཞུང་དང་ཚོགས་ཀྱི་རྒེད་འོག་རྒེད་འོག་ནང་ཕར་བྱོན་སྦེ་འབད་རུང་མི་ཚུ་ལུ་ཡང་ཏེ་གོ་བ་བརྡ་སྤྲོད་ཚུ་མ་བཏུབ་སྦེ་ར་གནང་ཡི་ཟེར་ཞུ་ནི་ལགས། ད་ད་ལས་ཕར་གྱི་ཐབས་ལམ་འདི་ཚུ་ད་ང་བཅས་ཀྱིས་ད་གཙོ་བོ་ར་ང་བཅས་ནཱ་ལས་ཏེ་མར་ལུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ནཱ་ལས་བཏང་དགོ་པས། ཏེ་ཅིག་འོང་མས། ཏེ་ད་ཨ་ནི་འབད་བའི་སྐབས་སུ་ལུ་ཏེ་ཚོད་བསྲེ་འདི་ནཱ་ད་ལྟོ་ཡང་འབད་དོ་འབད་ཞིནམ་ད་ར་ཡོད་རུང་མི་ཚུ་གིས་ལགས། ཏེ་ད་ལས་ཕར་དེ་ལས་ལྷག་སྦེ་ཏེ་ད་གནམ་བྱཱར་གྱི་མེད་པར་ཏེ་ད་བཏོན་ཚུགས་ནི་གི་དོན་ལུ་ཏེ་ད་ང་བཅས་ཀྱི་ཐབས་ལམ་འདི་ཚུ་སྨོ། ཏེ་ང་བཅས་ཆུ་ཤུགས་ཀྱི་ཁྱིམ་གི་རིན་ཧའུསི་འདི་ཚུ་དེ་ལས་ད་ཆུ་མ་ལོང་པའི་ནང་ལས་ཕར་ཏེ་ང་བཅས་ཀྱིས་དེ་ལས་སི་པིརིང་ཀ་ལར་ལུ་ཨ་ནི་ཚུ་བྱིན། གི་རིན་ཧའུསི་ནང་ལུ་དེ་ལས་ལྕངམ་འདི་ཚུ་བཞག། དེ་ལས་གནམ་དགུན་མ་ཏེ་ཨ་ནཱ་ལུ་བཙུགས་སྦེ་སྦེ་སྦེ་ཏེ་ད་ཨ་ནི་ཚུ་ནང་ལས་སྦེ་ཏེ་ཅིག་མང་ཆེ་བ་ཅིག་ད་མི་སེར་གྱི་གི་རིན་ཧའུསི་ར་ཏེ་ཁོ་ཏེ་ཀྱི་ཁོང་གི་རོགས་ཡང་ཏེ་ཨ་ནི་གི་དགོ་པས་ར་ཨིན་པས། དེ་ཚུ་ཡང་ང་བཅས་ཁ་ཐུག་ལས་ཏེ་ད་པྲོ་ཇེཀཊ་ག་ཏེ་གུ་ཏེ་ནཱ་ལས་ཐོབ་མི་གི་མ་དངུལ་འདི་ཚུ་ཏེ་ག་ར་ཨ་ནཱ་ལུ་གཏང་འབད་ཞིནམ་ལས་ཁོང་ལུ་ཨ་ནི་སྦེ་རྒྱབ་སྐྱོར་ཕུལ་ནི་གི་དོན་ཨིན་ལགས། ཏེ་ནི་ཟེརཝ་ད་ལུ་ཏེ་ད་ང་བཅས་མང་པོ་ལས་ཏེ་ནཱ་ལུ་ཏེ་ད་ཚོད་བསྲེ་གི་ཁྲོམ་སྦོམ་ཅིག་ཏེ་ད་དེ་སྦེ་རྐྱབ་ནི་གི་འཆར་གཞི་ཡོད། ཏེ་ཨ་ནི་འབདཝ་ད་ལུ་དེ་ནང་ལུ་མི་སེར་གྱིས་ཁོང་ར་གི་ཞིང་ཁ་ལས་ཚོད་བསྲེ་འདི་ཚུ་ནཱ་སྤུངས་ཏེ་ནཱ་ལས་སྦེ་དེ་ལས་ཏེ་ང་བཅས་ཀྱིས་བསྲེ་ཞིནམ་ལས་དེ་ལས་ཏེ་གཞན་ཁ་ལས་ཕར་དེ་ལས་ད་དགེ་ལེགས་ཕུག་རྐྱངམ་ཅིག་མེན་པར་ཐིམ་ཕུག་དབང་འདུས་སྤ་རོ་ལས་ཕར་འགྱོ་རུང་ཏེ་མ་འོངས་པ་ལུ་དེ་ལས་ཨ་ནི་གི་ཁྲོམ་གྱི་ནང་ལས་སྦེ་འགྱོ་ཚུགས་འོང་ནི་རེ་བ་ཡོད་ལགས། ད་ལྟོ་ཨ་ནི་རྒེད་འོག་ལ་ལུ་ཅིག་ནང་ལུ་བཟའ་སྤྱོད་འབད་བཏུབ་པའི་གི་ས་དེ་སྦོམ་སྦེ་ར་འདུག། སོ་ནམ་གྱི་ལཱ་འདི་ག་ཅི་འབད་རུང་ནཱ་འབོར་ཆེ་ཏོག་ཏོ་སྦེ་འབད་ཚུགས་པས་སྨོ་ལགས། འོང་ཡང་འོང་མས། ས་གོ་ལས་བཅད་སོང་རུང་གོ་སྐབས་འོས་འབབ་སྦོམ་ཨིན་པས་ཟེར། ཨིན་རུང་ལ་ལུ་ཅིག་ཁར་ནི་བཟའ་སྤྱོད་མ་འབད་བར་བཞག་སྟེ་གི་སྦེ་འདུག་པ་ལགས། ཨ་ནི་ཚུ་གིས་ག་དེམ་ག་དེ་སྦེ་བར་འཛུལ་ཅིག་འབད་དོ་ག་ཟེར་སོ་ནམ་གྱི་ཁ་ཐུག་ལས། ད་ཨ་ནི་ར་དེ་ཐད་ཁར་ཡོདཔ་ད་ལུ་ད་མི་སེར་ཁོང་ར་ནཱ་ར་ལྟ་བུ་ན་བུ་ནཱ་ར་སྡོད། ཏེ་ཁོང་ར་གིས་ནཱ་སོ་ནམ་གྱི་ཏེ་ལཱ་འདི་འབད། ཏེ་ཨ་ནཱ་ལས་ཕར་དེ་ལས་ཤུལ་མ་ལས་ཏེ་ད་བཟའ་སྤྱོད་འབདཝ་ད་ལུ་ཏེ་ནཱ་གི་གསུང་དོ་བཟུམ་སྦེ་ས་གད་པ་ཁར་འབད་འབད་འབདཝ་ད་ལུ་སྟབས་མ་བདེཝ་ཡོད་པ་ཅིན་ཏེ་ང་བཅས་ནཱ་ལས་ཕར་དེ་ལས་ཨ་རིག་བཟོ་བྱིན་ནི་གི་ཚུ་ལེནཌ་ཌི་ཝེ་ལོབ་མེནཊ་འདི་ཚུ་ཡང་ང་བཅས་ཀྱིས་ཡོད་ལགས། ཨ་ནི་ཚུ་ཡང་ཏེ་པ་ཡོ་རི་ཊི་ཨིན། ཏེ་མི་སེར་ཚུ་ལུ་ང་བཅས་ཀྱིས་ཏེ་ད་ཁོང་ལུ་ང་བཅས་ཀྱིས་ཞབས་ཏོག་ཕུལ་ཏེ་སྡོད་འོང་ལགས། ཏེ་ཁོང་ར་ནཱ་ར་མ་སྡོད་འབད་བ་ཅིན་ཏེ་ས་བཟོ་བཞག། ཏེ་དེ་ཐོག་ར་ཧེང་སྐལ་དེ་ལས་ཏེ་སྟོང་པའི་ལུས་ཚལ་མ་ལུ་འགྱོ་ནི་ཉེན་ཁ་ཨིན་པས། ཏེ་ནཱ་ར་སྡོད་ལཱ་ར་འབད་བ་ཅིན་རྒྱབ་སྐྱོར་འདི་ཚུ་ང་བཅས་ཀྱིས་གོ་ལེ་གོ་ལེ་སྦེ་ཏེ་པྲོ་ཇེཀཊ་ནང་ལས་ཕར་ཏེ་མ་དངུལ་ལས་ཐོབ་པ་ཅིན་ཨ་ནི་ཚུ་ང་བཅས་ཀྱིས་འཕྲོ་མཐུད་དེ་སྦེ་ར་འབད་དེ་ར་སྡོད་འོང་ཟེར་ཞུ་ནི་ལགས། ལགས། ཅིག་ད་བློ་བདེ་ཏོག་ཏོ་ཅིག་ག་ཅི་ཡོད་ག་ཟེར་མི་ཅིག་དྲི་དགོ་ནི་མས་ཟེར། སོ་ནམ་གྱི་ཐོན་ཤུགས་སྦེ་རྣམ་པ་སྣ་ཚོགས་ཐོནམ་མས་སྨོ་ལགས། ཤིང་འབྲས་ཀྱི་རིགས་འབད་ནི་མིན་འདུག། ཚོད་བསྲེ་གི་རིགས་མིན་འདུག། ཐོན་སྐྱེད་གཞན་མི་སེར་འབད་ནི་མིན་འདུག། ཨིན་རུང་མ་འོངས་པའི་ནང་ལུ་རྫོང་ཁག་ཨ་ནི་ནང་ལས་འབད་བ་ཅིན་ཐོན་ཤུགས་སྦོམ་འདི་ཨ་ནེམ་ཅིག་དཔེ་སྟོན་བཏུབ་ཅིན་ཨ་ནི་ཐོན་འོང་ཟེར་མི་གི་གཙོ་རིམ་ཅིག་བཞག་དགོ་པ་ཅིན་ག་ཅི་གུ་བཞག་ནི་སྨོ་ཟེར། སོ་ནམ་གྱི་ཁ་ཐུག་ལས། ད་ད་ལྟོ་ང་བཅས་ར་གི་ད་འཆར་གཞི་13པའི་གི་ནང་ལས་ཕར་ལྟ་སྟངས་འབད་བ་ཅིན་ཏེ་ང་བཅས་ཀྱི་ད་ཚོད་བསྲེ་གི་རིགས་འབད་བ་ཅིན་ཏེ་ད་དམ་ཅིག་ང་བཅས་ཨེ་མ་ཨིན། དེ་ལས་འདི་ནང་ལས་ཕར་དེ་ལས་མེ་ཏོག་ཀོ་པི་དང་བྲོ་ཀོ་ལི། དེ་ལས་ལམ་མེ་ཏོག་དང་སྒོགཔ། ད་ཨ་ནཱ་ལས་ཕར་ང་བཅས་ཀྱིས་གཙོ་རིམ་སྒྲིག་སྟེ་སྦེ་ཏེ་ཁོང་ལུ་རྒྱབ་སྐྱོར་འབད་རུང་སྦོམ་ང་བཅས་ཨ་ནཱ་འབད་དོ་ཟེར་ཞུ་ནི་ལགས། ལགས། ཅིག་ཨ་ནི་ད་ཅི་ལོ་རྒྱུས་ཐོན་ཡི་མ་པ། ད་རང་བཞིན་གྱི་ཐོན་སྐྱེད་འདི་ཁག་ཆེ་སྨོ་ལགས། མ་འོངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་གོ་སྐབས་ལེན་དགོ། དང་པ་ར་རང་བཞིན་གྱི་ཐོན་སྐྱེད་འདི་ཁག་ཆེ། ཏེ་ལོག་ཤུལ་ལས་ཨ་ནི་ཐོན་མི་ཚུ་ཡང་དེ་དང་བསྟུན་ཏེ་སྦེ་གི་སྤུས་ཚད་དེ་དང་བསྟུན་ཏེ་སྦེ་གི་བཅའ་སྒྲིག་རྐྱབ་དགོཔ། ཐ་ན་ཤོག་ཀོ་ནང་སྤུ་ཐང་ལས་འགོ་བཙུགས་ཏེ་གི་སྦེ་རོགས་མར་བཏོན་བཏུབ་སྦེ་ཚོང་སྒྱུར་འཐབ་བཏུབ་སྦེ་བཟོ་དགོཔ་ཁག་ཆེ་ཟེར། ཨ་ནི་གི་དོན་ལུ་བཅའ་སྒྲིག་ གྲབས་སྒྲིག་ཚུ་ཁག་ཆེཝ་སྦེ་མཐོངམ་མས་ཟེར། དེ་ཚུ་ཡང་འཆར་གཞི་འདི་དང་འདི་ཟེརཝ་ཅིག་འདི་རྒེད་འོག་ཚུ་ནང་འདི་མིན་འདུག། ཐོན་ཤུགས་ཀྱི་ཐད་ཁར་འདི་ཁོང་དོགས་པ་ར་མིན་འདུག་ལགས། བཏོན་ཚུགས་ཟེར་ཨིན་པས། ཨིན་རུང་ཚོང་སྒྱུར་འཐབ་ད་ལུ་འདི་དང་བསྟུན་ཏེ་སྦེ་གི་བཅའ་སྒྲིག་རྐྱབ་དགོཔ་ལེ་ཤ་མཐོངམ་མས་ཟེར། ཨ་ནི་གི་ཐད་ཁར་ད་ནཱ་རྫོང་ཁག་ལྟེ་བ་ནང་ཨིན་པ་ཅིན་སོ་ནམ་གྱི་ཁ་ཐུག་ལས་མ་འོངས་པའི་གི་འཆར་གཞི་ཟེར་རུང་ད་རེས་འབད་འཕྲོ་ཡོད་རུང་ག་ཅི་ཅིག་ཡོད་ག་ཟེར་མི་ཅིག་ང་བཅས་ཀྱིས་བརྟན་ཏོག་ཏོ་སྦེ་མི་མཐོང་པས་ཟེར། ཨ་ནི་ཅིག་ག་ཅི་ཟེར་དོ་ག་ཟེར། ལགས་སོ་ལགས། ད་ཨ་ནི་འདི་ད་ང་བཅས་ར་གི་འཆར་གཞི་ནང་དེ་སྦེ་ར་ཡོད་ཟེར་ཞུ་ནི་ལགས། ད་ང་བཅས་བྲིག་སུ་པྲོ་ཇེཀཊ་ནང་ལས་ད་རྩི་རང་འདི་ང་བཅས་ཀྱི་ཚོད་བསྲེ་ལས་འགུལ་གྱི་ཏེ་པྲོ་ཇེཀཊ་སྦེ་ང་བཅས་ནཱ་ལུ་ཚོད་བསྲེ་བཏོན་ནི་གི་ཙམ་ཅིག་སྦེ། ད་བྲིག་སུ་པྲོ་ཇེཀཊ་ནང་ལས་ང་བཅས་རྫོང་ཁག་བཞི་ཡོད་ས་ལས་རྩི་རང་གི་འདི་ང་བཅས་ཚོད་བསྲེ་བཏོན་ནི་སྦེ་ལགས། ཏེ་ཚོད་བསྲེ་བཏོན་ཞིནམ་ད་ལུ་ཨ་ནཱ་ལས་ཕར་དེ་ལས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་མ་འོངས་པ་ལུ་ཏེ་འབོར་ཆེ་ཏོག་ཏོ་སྦེ་གནམ་མེད་ས་མེད་ཐོན་པའི་སྐབས་སུ་ལུ་ཏེ་དེ་ནང་ལས་ཕར་ཏེ་ང་བཅས་ཀྱིས་ད་ཨ་ནི་ཚུ་ཝེ་ལུ་ཨེ་ཌི་ཤཱན་རྐྱབ་དགོཔ་ལེ་ཤ་འདུག་པ་ལགས། ད་ཨ་ནི་ཚུ་ཁ་ཐུག་ལས་ཏེ་ད་རུང་པྲོ་ཇེཀཊ་ཁ་ཐུག་ལས་ང་བཅས་ལུ་ད་སང་ཕོད་ཅིག་སྦེ་ལས་ཏེ་ཨ་ནི་ཝེ་ལུ་ཨེ་ཌི་ཤཱན་གྱི་ཏེ་ད་ཨ་ནི་འབད་ནི་གི་དོན་ལུ་ཇིམ་སྦྱོང་བརྡར་དེ་ལས་ག་ར་ནཱ་ལུ་ཆ་ཚང་སྦེ་ར་ཐོན་འོང་ཟེར་དེ་སྦེ་ཞུ་ནི་ལགས། ལགས། ད་ནི་སོ་ནམ་གྱི་ཐད་ཁར་ལུ་རྩི་རང་འདི་དཔེ་སྟོན་ཨིན་ཟེར་སླབ་ཨིན། ཨིན་རུང་ད་ལས་ཕར་ཡང་ཐེབས་སྦེ་སྟོན་ཚུགསཔ་ད་ལས་ཕར་ཡང་ཐེབས་སྦེ་འབད་ཚུགསཔ་ལེ་ཤ་མཐོངམ་མས་ཟེར། ཨ་ནི་འབདཝ་ད་ད་རྫོང་ཁག་བདག་སྐྱོང་སོ་ནམ་ལས་འཛིན་གྱིས་འགོ་འདྲེན་འཐབ་སྟེ་གི་སྦེ་རོགས་གནམ་མེད་ས་མེད་ཤུགས་རྐྱབ་སོ་ནམ་གྱི་ལཱ་ལུ་སྨོ་ལགས། ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་པས། ཁོང་ར་མི་སེར་ཁོང་ར་གི་འཚོ་བའི་གནས་སྟངས་སྒྲིང་སྒྲིང་བཟོ་ཚུགས་པས་ཟེར། ཨ་ནི་འབདཝ་ད་མི་སེར་ཁོང་ར་གི་དོན་ལུ་ཡང་ད་ད་རེས་དུས་ཚོད་དང་བསྟུན་ཏེ་སྦེ་གི་སོ་ནམ་གྱི་ལཱ་འབད་ཐངས་འདྲ་མི་འདྲ་གི་སྦྱོང་བརྡར་སྤྲོད་དགོཔ། ཕར་དང་ཚུར་གོམས་འདྲིས་ལྟ་སྐོར་ནང་བཏང་དགོཔ་ཚུ་ཨ་ནི་ཚུ་འདི་ཆེམ་ཅིག་མི་ཐོབ་པས་ཟེར་མི་སེར་གྱིས་ཨ་ནི་སྦེ་སླབ་མས་ལགས། ང་བཅས་ཀྱིས་ཐོབ་ག་མི་ཐོབ་པས་ག་ཟེར་དྲིས་བལྟཝ་ད་ལུ་ཨ་ནི་ཅིག་ལས་འགུལ་འདྲ་མི་འདྲ་ལས་ཚུ་ཡང་ཅིན་འཆར་གཞི་གི་ནང་ལས་འགྱོ་བཏུབ་འདྲཝ་ཅིག་འབད་བ་ཅིན་དེ་ལས་དེ་དུས་འབད་དེ་གི་སྦེ་མི་སེར་ལུ་ཨ་ནི་སྦེ་ལྟ་སྐོར་འགྱོ་ནི་གི་ལས་རིམ་འདྲཝ་སྦྱོང་བརྡར་གྱི་ལས་རིམ་འདྲཝ་ཚུ་འདི་ཆེམ་ཅིག་མི་གནང་དོ་འདྲས་ཟེར། ཨ་ནི་མ་གནངམ་འདྲཝ་ཅིག་འབད་བ་ཅིན་ཡུན་བརྟན་སྦེ་སོ་ནམ་གྱི་ལཱ་འདི་བརྟན་ཏོག་ཏོ་འོང་ག་མི་འོང་ག་ཡང་ད་རེས་གཟིགས་དགོཔ་འདུག་པ་སྨོ་ལགས། ཨ་ནི་ཚུ་ཡང་ཐབས་ཤེས་གནས་སྐབས་ཅིག་སྟོན་ཏེ་གི་སྦེ་ག་ཅི་མཛད་དོ་ག་ཟེར། ལགས་སོ་ལགས། ཨ་ནཱ་ལུ་ད་ང་བཅས་ཀྱི་སྤྱིར་བཏང་མ་པ་ད་མི་སེར་གྱི་བཙུགས་ཐངས་དང་བཞག་ཐངས་འདི་ཚུ་ག་ར་ད་ཁོང་ར་གིས་ད་དུས་ཚོད་དང་འཁྲིལ་ཞིནམ་ལས་སྦེ་ཁོང་ར་གིས་ཤེས་ཤེས་སྦེ་དེ་རུང་ང་བཅས་ལས་ལྷག་པའི་རུང་ནཱ་གི་མི་སེར་ཚུ་ཤེས་པས་ལགས། ཏེ་ཨིན་དེ་འབད་ས་ཅི་རུང་ད་ང་བཅས་ཀྱི་ཏེ་ད་ཊེཀ་ནོ་ལོ་ཇི་གསརཔ་གསརཔ་དེ་ཚུ་སྦོམ་ད་གིརིན་ཧའུསི་སྦོམ་པ་ཅིན་གིརིན་ཧའུསི་གི་ནང་ཚན་ནང་ལུ་ཏེ་ད་ཚོད་བསྲེ་ག་བཟུམ་བཙུགས་པ་ཅིན་དྲག་པས་ན། ཏེ་ད་ནཱ་ལས་ཕར་དེ་གི་བདག་འཛིན་ཚུ་ག་དེ་སྦེ་འབད་བ་ཅིན་དྲག་པས་ན། ཨ་ནི་ཚུ་གི་སྦྱོང་བརྡར་དེ་ཚུ་ཏེ་ང་བཅས་ཀྱི་ཏེ་ད་སྦྱིན་བདག་སྦྱིན་ཤུགས་ར་ཡོད་ཟེར་སླབ་ཨིན། ས་གོ་ས་གོ་ར་འཁྲིལ་བས་ལགས། ཨ་ནི་ཚུ་ཏེ་ད་ང་བཅས་ཀྱི་མཐུན་རྐྱེན་དེ་ཚུ་ཁོང་ལུ་བྱིན་པའི་སྐབས་སུ་ལུ་ཏེ་དེ་དང་འཁྲིལ་བའི་གི་སྦྱོང་བརྡར་དེ་ཚུ་ཡང་ང་བཅས་ཀྱིས་དེ་དང་གཅིག་ཁར་ར་སྦེ་བྱིན་དོ་ཟེར་སླབ་ཞུ་ནི་ལགས། ཏེ་སྤྱིར་བཏང་དེ་ལས་ཨ་ནི་སྦེ་སྤྱིར་བཏང་གི་སྦྱོང་བརྡར་ལུ་སྤྱིར་བཏང་གི་དེ་ལས་བརྟག་ཞིབ་ལུ་ཟེར་མི་ཚུ་ཡང་ད་ནཱ་ཕར་ཨ་ཙི་ཙི་ཏེ་མ་དངུལ་གྱི་སྟབས་མ་བདེ་བས་འདུག། ང་བཅས་ར་གི་ཏེ་ཨ་ནི་འབད་ནི་དེ་གིས་ཏེ་ད་ཁག་ཆེ་མི་ཆེ་མི་གི་སྦྱོང་བརྡར་ཚུ་ཡོད་པ་ཅིན་ཐད་རི་བ་རི་ང་བཅས་ཀྱིས་ཏེ་མ་དངུལ་ཕར་ཚུར་གྲོགས་རམ་འབད་ཞིནམ་ལས་སྦེ་ར་བྱིན་དོ་བྱིན་འོང་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ཅི་མ་འོངས་པའི་གི་ལོ་རྒྱུས་སླབ་འབདཝ་ད་ལུ་ཏེ་ནཱ་ལས་མར་རྩི་རང་རྫོང་ཁག་བཟུམ་ཅིག་འབད་བ་ཅིན་རྫོང་ཁག་གི་གནས་ས་ཁར་དགེ་ལེགས་ཕུག་གི་འཛུལ་སྒོ་ཨིན་པས་པ་སྨོ་ལགས། ཨ་ནི་འབདཝ་ད་གཞི་རྟེན་མཐུན་རྐྱེན་དགོཔ་དོན་དེ་ཅིག་རྩི་རང་རྫོང་ཁག་ལུ་ག་ཅི་དགོཔ་འདུག་ཟེར་བ་ཅིན་ནཱ་གི་ས་གོ་ནང་ར་ཏེ་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་བཙོང་ས་གི་ས་གོ་ཅིག་ལུ་ཞུཝ་མིན་འདུག། ཨིན་རུང་རྫོང་བདག་གི་ཁ་ཐུག་ལས་མགྱོགས་པ་ར་ཐོན་འོང་ཟེར་བཀའ་གནང་སྟེ་ལགས། ཨིན་རུང་སོ་ནམ་འགོ་དཔོན་འདི་ནཱ་འབདཝ་ད་སོ་ནམ་གྱི་ཁ་ཐུག་ལས་སོ་ནམ་གྱི་ཐོན་ཤུགས་ག་དེ་སྦེ་ར་ཐོན་རུང་བཙོང་ས་གི་ས་གོ་ཅིག་སྟབས་བདེ་ཏོག་ཏོ་མེད་པ་ཅིན་མི་སེར་ལུ་སྟབས་མ་བདེཝ་འདུག་པ་སྨོ་ལགས། ཏེ་ནཱ་གི་འདི་འཆར་གཞི་ནང་ཡོད་ཟེར་འདི་ཨིན་པས། ཨིནམ་ད་ལུ་ཨ་ནེམ་ཅིག་ཁར་ཐོན་འོང་ཨ་ནེམ་ཅིག་ཁར་འབད་ནི་ཨིན་ཟེར་མི་ཅིག་བརྟན་ཏོག་ཏོ་ཅིག་ནཱ་སོ་ནམ་འགོ་དཔོན་གྱིས་སྦེ་གསུང་ནི་ཡོད་པ་ཅིན་ཟེར་མི་སེར་གྱི་རེ་བ་རེ་ཆེ་ཅིག་ཨ་ནི་བསྐྱེདཔ་མས་ལགས། ད་ཅི་ཞུ་ལུ་ང་ཞུ་དོ་བཟུམ་སྦེ་ར་ལགས། ཏེ་ཨ་ནི་ད་ང་བཅས་ཀྱི་བེ་ཇི་ཊེ་བཱལ་ཧབ་ཟེར་སླབ་མས། ད་མར་ཀེཊ་སྦོམ་སྦེ་ལགས། ཏེ་ཨ་ནི་འདི་རུ་བྲིག་སུ་པྲོ་ཇེཀཊ་གི་ལས་འགུལ་ཁ་ཐུག་ལས་ཏེ་ཁོང་གི་འཆར་གཞི་ནང་དེ་ར་ཨིན། ཏེ་ཨ་ནི་ཏེ་ད་ང་བཅས་ཀྱི་ཏེ་ད་སང་ཕོད་གཞེས་ཕོད་དེ་ཅིག་ཁར་ར་ཏེ་ད་ཁོང་གི་པྲོ་ཇེཀཊ་ཁ་ཐུག་ལས་རུང་ག་ར་ཨེ་སེས་མེནཊ་དང་ཕི་ཟི་བི་ལི་ཊི་སི་ཊ་ཌི་ཚུ་ག་ར་ཁོང་གིས་གནང་ནི་ཨིན་ལགས། ཁོང་གིས་གནང་སྦེ་སྦེ་དེ་ལས་ཅ་རྒྱབ་སྐྱོར་དེ་ལས་ཕར་ལས་སྦེ་གནང་ནི་ཨིན་ལགས། ཨ་ནི་ཚུ་ཨ་ནི་ལུ་མ་ཐོབ་ཀྱི་ད་དེམ་གྱི་དེ་མི་འོང་ལགས། ནམ་འགོ་བཙུགས་ག་ད་ནམ་མཇུག་བསྡུ་སྟེ་གི་སྦེ་ཁོང་ལུ་སྤྱོད་ནི་གི་གོ་སྐབས་ཐོབ་ག་ཟེར་ད་རེ་བ་རེ་ཆེ་ནི་མས། གཙོ་བོ་ར་ད་ལྟོ་ད་ང་བཅས་ར་གི་ད་ཨ་ནི་འདི་ད་པྲོ་ཇེཀཊ་གི་ནང་ལུ་འདི་ཨ་ནི་སྦེ་ཡོད་ལགས། ནཱ་ལུ་ཨིན་ཅི་མིན་ཅི་ང་བཅས་ཀྱི་ལའིབ་སི་ཊོག་གི་འབད་བ་ཅིན་ཏེ་ད་ཧབ་ཅིག་རྐྱབ་ཨེག་ར་ཅིག་གི་ཧབ་ཅིག་རྐྱབ་སྦེ་སྦེ་ད་ལའིབ་སི་ཊོག་གི་ཏེ་ད་ཧ་ལམ་ད་ང་བཅས་སང་ཕོད་དེ་ཅིག་ལས་འགོ་བཙུགས་ནི་གི་དེ་མས་ཡོད། ཏེ་ད་འཕྲོ་མཐུད་དེ་ར་ང་བཅས་ཀྱི་སོ་ནམ་གྱི་ཏེ་ད་ཅིག་ཁར་ར་འབད་འོང་ཟེར་ཞུ་ནི་ལགས། ཨ་ནི་འདི་ཏེ་ད་པྲོ་ཇེཀཊ་མཇུག་མ་བསྡུ་ནུག་ག་ར་གནམ་ལོ་ 2030ནང་ལུ་ཏེ་པྲོ་ཇེཀཊ་ཅིག་མཇུག་བསྡུ་འོང་། ད་ཨ་ནི་ཧེ་མ་ར་ཏེ་ད་2029 ཨ་ནེམ་ཅིག་ནང་ལུ་ཏེ་ང་བཅས་ཀྱིས་མཇུག་བསྡུ་ཚུགས་འོང་མནོ་བའི་རེ་བ་ཡོད་ལགས། ཏེ་ཨ་ནི་སོ་ནམ་གྱི་ཐོན་སྐྱེད་བཙོང་ས་གི་ས་གོ་ཅིག་འདུག་པ་སྨོ་ལགས་ཁྲོམ་ཁ་ལུ། ཨ་ནི་གི་གནས་སྟངས་ཚུ་ད་རེས་བཅོ་ཁ་རྐྱབ་ནི་གི་འཆར་གཞི་རེ་མེད་ག་ལགས། ལ་ལུ་ཅིག་ཆུ་ཤུབས་གུ་རེ་ཊིན་སྤུབས་སྦེ་སྦེ་མི་སྡེ་ཁག་ཁ་ས་ཅིག་སྦེ་འདུག་ཟེར་རོགས་ཕར་ཚོང་རྐྱབ་མི་ཚུ་གིས་དུམ་གྲ་རེ་ཉག་ཉོག་བརྡུང་མི་ང་བཅས་ཀྱིས་བལྟ་སྟེ་འབད་རུང་རོགས་ཁོང་ཉག་ཉོག་བརྡུང་མི་འདི་བདེན་པས་ཟེར་མནོ་བཏང་། འབདཝ་ད་གནས་སྐབས་ཀྱི་ད་རེས་འཕྲལ་ཁམས་ཅིག་གི་དོན་ལུ་གནས་སྐབས་དང་ཐབས་ཤེས་སོ་སོ་རེ་བཏོན་ཏེ་གིས་སྦེ་ཁོང་ལུ་རྒྱབ་སྐྱོར་འབད་ཚུགས་པའི་གི་ས་གོ་རེ་གཟིགས་དོ་ག་ཟེར། དེ་གི་དེ་ཁར་ཡོདཔ་ད་མ་པ་ད་ད་ལྟོ་དོ་རུང་ད་ཅི་ར་ཞུ་ཡི་ཏེ་གསུང་དོ་བཟུམ་སྦེ་ཏེ་འཆར་གཞི་ཏེ་མར་ལུ་ཏེ་ཚུར་ཁྲོམ་སྦོམ་སྦེ་ར་ཏེ་རྐྱབ་ནི་ཆ་ནི་ཟེར་གི་དེ་སྦེ་གསུངས། ཏེ་དེ་དང་འཁྲིལ་འབདཝ་ད་ལུ་ཏེ་ད་ལྟོ་དོ་རུང་ཡར་ལུ་ཏེ་ཨ་ནི་འདི་གནས་སྐབས་ཅིག་གི་དོན་ལུ་རྐྱངམ་ཅིག་མེན་པར་ལགས། ཏེ་ད་ལོ་གཅིག་དེ་ཅིག་དེ་ཅིག་ར་འོང་། དེ་ལས་ཏེ་ང་བཅས་ཀྱིས་གསརཔ་སྒྲུབ་ནི་འོང་པ་ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་མེད་གོ་མེད་འོང་ལགས། ཏེ་ཨ་ནི་འབདཝ་ད་ལུ་དོ་རུང་ཡར་ལུ་དོ་རུང་འདི་ཅིག་རྐྱབ། དོ་རུང་ཨ་ནི་བཟུམ་སྦེ་ལོག་ཤུལ་མ་དོ་རུང་འདི་ཤུབས་ཨ་ནི་བཟུམ་འབད་བ་ཅིན་ཨ་ཙི་ཏེ་ད་འབད་མི་འདི་ཏེ་གནམ་མེད་ས་མེད་ཏེ་དུས་རིངམོ་སྦེ་སྡོད་ནི་འདི་མེན་པས། ཨ་ནི་འབད་ནི་འདི་གིས་ད་ལྟོ་གནས་སྐབས་ཅིག་ད་ལྟོ་ཨ་ནི་སྦེ་ར། ནཱ་ད་སོ་ནམ་འགོ་དཔོན་དང་གཅིག་ཁར་མ་འོངས་པའི་ནང་ལུ་ལོག་ཅི་ལོག་ཅི་གདོང་སྐོར་རྐྱབ་སྦེ་སྦེ་ལུ་འགྱོ་ནི་བཟུམ་སླབ་ནི་གི་གོ་སྐབས་མི་ཐོབ་འོང་ལགས། ང་ར་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཚུ་ཞུ་ཚར་ཡི་མནོ་ཅིག་བཏང་ཡི། ཨིན་རུང་ནཱ་གི་ཁ་ཐུག་ལས་གསུང་དགོཔ་ཏན་ཏན་ཨ་ནི་ཡོད་པ་ཅིན་ཁོ་གིས་འགྲིག་ནི་མིན་འདུག་ང་ཨ་ནི་སླབ་ནི་ཨིན་ས་ཟེར་ཡོད་པ་ཅིན་ང་མཇུག་གི་གོ་སྐབས་ཅིག་ཨ་ནི་ཕུལ་གེ་ཟེར། ང་ར་གིས་མནོ་མི་དེ་ནཱ་གིས་དེ་ར་ཨིན་ས་ཟེར་སྦེ་ར་ཏེ་གསུངས་ཚར་ཡི་ལགས། ཏེ་ད་ང་ར་གིས་ནཱ་ལས་ད་ཞུ་ཤེས་རུང་ཞུ་མ་ཤེས་རུང་ཏེ་ད་ཡར་དང་མར་སྦེ་ཞུ་ཆོག་ཆོག་འོང་། ཏེ་ད་ཨ་ནི་ཚུ་ཡར་སོང་པ་ཅིན་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ལགས་སོ། གཞན་མི་ག་ནི་ཡང་མེད། ལགས་སོ། བཀའ་དྲིན་ཆེ་ལགས། བཅའ་མར་མ་བཏུབ་བཏུབ་སྦེ་ཏོ་མ་བཏུབ་བཏུབ་སྦེ་ར་ཟེར་གསུངས་ཡི་ལགས། ང་ར་གི་རེ་བ་རེ་ཆེ་བསྐྱེད་མི་ཚུ་ནཱ་གིས་མ་བཏུབ་བཏུབ་སྦེ་དོགས་སེལ་སྦེ་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུའིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་17གྱི་ཉིནམ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1779 5736གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་02329600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྐྱེན་ངན་འཛིན་སྐྱོང་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ཆུ་རུད་སྔ་གོང་ཉེན་བརྡའི་ལམ་ལུགས་སྐོར་གོ་བརྡ་སྤེལ་ཏེ་སྤྱི་ཟླ་3པའི་སྤྱི་ཚེས་4ལས་6ཚུན་སྤུ་ན་ཁ་དང་དབང་འདུས་ལུང་གཤོང་བདའ་སྟེ་རིམ་ལུགས་བརྟག་ཞིབ་འབད་ནི་དང་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་སྦྱང་བ་འབད་ནི་ཟེར་མས། ཁ་གསལ་གྱི་དོན་ལུ་174647004དང་1712 9052དེ་ལས་17492942དང་ཡང་ན་tnamgyal@nchm.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་3པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་བསྒྱུར་བཅོས་འབད་ཡོད་པའི་ཁ་གསལ་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17795736 གི་ནང་ལུ་འབྲེལ་བ་འཐབ་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1781-200 དང་1780-5735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM དང་ཨི་པེ་BDBཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། རང་ཟླ་དང་པའི་25ལས་27སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་དེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་དེ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོར་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་དེ་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་གསུམ་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་གཉིས་པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716-0482ནང་ལུ་འབྲེལ་བ་འཐབ་གནང་ཟེར་མས། ཝེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོང་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་ལྕོགས་མི་ལྕོགས་པས། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་ས་སྦོམ་རུང་ཤེས་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱོ་སྟེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། དགོངས་རྫོགས་ཆོས་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. GMC announces new alcohol tax structure to balance revenue and investment goals. India hands over 1.24 billion ngultrum for Bhutan's 13th five-year plan. And major climate adaptation project to resolve water shortages in Paro and Punakha. As part of its efforts to refine its existing sales tax regime, Gelephu Mindfulness City has introduced changes to alcohol-related taxes. According to a news release issued earlier today, the move seeks to strike a balance between managing social issues and attracting foreign investors. The new GMC tax regime on alcohol and beer will come into effect from Monday. Under the revised framework, alcohol products with more than 10% alcohol content and priced above 350 ngultrum per litre at the factory will see sales tax reduced sharply from 100% to 25%. For products above 10% alcohol content but priced at 350 ngultrum per litre or less, a flat sales tax of 300 ngultrum per litre will apply. However, beer and all alcohol products with less than 10% alcohol content will continue to face a 100% sales tax, unchanged from the existing regime. Meanwhile, customs duty of 40% will be applied for all imported beer and alcohol products from third countries. This is a significant reduction over the existing 100% customs duty and is a deliberate move towards encouraging a wider range of quality products to cater to a cosmopolitan audience. For locally manufactured beer and alcohol products imported from the rest of Bhutan, customs duty will be exempted. According to the news release, sales tax for alcohol will be collected at the point of import into GMC and not at the point of sales, and there will be no excise taxes or import permit fees. For Pasang Dorji and Karma Wangdi from Gelephu, this is Namgay Wangdi, BBS News. The rapid growth of Gelephu Mindfulness City is beginning to reshape rural livelihoods beyond the town's boundaries. In Shompangkha Gewog, farmers say the city's rising population and economic activity are giving them something they once struggled for, a dependable market. The day begins early for the members of the Nobugang Vegetable Farmers Group in Shompangkha. Rows of chilies stretch across the fields. The Nobugang Vegetable Farmers Group now cultivates 15 acres of land, with chili covering nearly 11 acres. Today's harvest is being sorted and packed for immediate transport to Gelephu. Just a few years ago, selling produce meant transporting it to distant districts. Now, buyers are much closer. रेट राम्रै छ सर, अहिले त 110 गरेर लगिरहेछ। We are getting good rates for chili this time. Currently, we get about 110 ngultrum per kilogram. Last year, we could only get around 80 ngultrum per kilogram. Now we are selling all our chilies to GMC and do not have to send them to other districts like Wangdue Phodrang and Punakha as we did before. लाने मान्छे त्यति छैन। अन्त गेलेफु नै लाँदैछ अहिले। कस्टमरहरू सबै उता जिएमसीमा जाँदैछ। All our chilies today are being taken to GMC. In a week, we send our vegetables two to three times. जान्छ, जाँदैछ sir. The group also grows tomatoes on about 1 acre of land, along with beans and cabbage on the remaining area. These vegetables are supplied to Gelephu as well as nearby schools and hospitals. Encouraged by steady demand, members are now looking ahead. ང་བཅས་ཀྱིས་མངམ་ར་ཅི་ལི་ཟེར་ཞུ་ནི། དེ་ལས་ང་བཅས་ཀྱིས་ཨ་ནི་ Currently, we are growing chili, tomatoes, beans, and cabbage, but we are exploring ideas to grow other vegetables like cauliflower and broccoli. We are also looking at the possibility of acquiring more land for large-scale cultivation. Like cauliflower, broccoli, and this ང་བཅས་ཀྱིས་པྲོ་ཌིའུསི་འབད་ནི་གི། Local leaders say support in modern farming practices will be important as the group continues to grow. རྫོང་དང་འདི་ཚུ་བྱིན་དགོ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་མང་རྒྱལ་ཐོབ། With more people showing interest in the group, it is important that we provide technical support and look for funding. As per national goals, we are planning to support them with smart agriculture technologies and promote the use of modern tools. ཨིཀུའིཔ་མེནཊ་འདི་ཚུ་ཡང་ག་དེ་སྦེ་ཡར་རྒྱས་བཏང་ཚུགས་ག་ང་བཅས་ཨ་རྟག་ར་ཁོང་དང་གཅིག་ཁར་འབྲེལ་བ་འཐབ་སྦེ། What began modestly in 2020 with six members cultivating 5 acres has grown into a 19-member enterprise. Last year, the group generated roughly 1.6 million ngultrum in income, a significant milestone for farmers who once faced uncertainty over prices and buyers. For Karma Wangdi and Pasang Dorji in Gelephu, this is Devika Pradhan for BBS News. As part of India's support for Bhutan's 13th five-year plan, the Government of India handed over 1.24 billion ngultrum to Bhutan yesterday. The funding will support five major development projects, including college infrastructure, irrigation channels, and mega farms. The cheque was presented during the 16th monthly coordination meeting between the two governments held yesterday. Of the five projects, the highest allocation of nearly 470 million ngultrum will go toward developing eight colleges under the Royal University of Bhutan. The budget will fund new infrastructure and renovations of existing facilities. The renovation includes upgrading science laboratories, staff quarters and student hostels, along with green energy initiatives and sports facilities. More than 260 million ngultrum has been allocated for the development and maintenance of irrigation channels. The project will cover 24 irrigation schemes across 17 districts and is expected to benefit more than 3,100 households. Another 202 million ngultrum will be used to establish three mega farms in Pemathang and Samrang in Samdrup Jongkhar and Yajugang in Wangdue Phodrang. The farms will employ Desuups and youths and will also engage open-air prisoners in farming activities to produce a variety of fruits and vegetables. Furthermore, 60 million ngultrum has been allocated for research on the government's social economic priorities and to strengthen good governance. Civil society organizations, non-government organizations, and Civil Society Organization Authority, among others, will play a major role in this project. An additional 250 million ngultrum has been provided as direct budgetary support to the government of Bhutan. According to the Finance Ministry, work on the first four projects is already underway. This is Devika Pradhan for BBS News. Amid growing public anxiety over potential supply disruptions linked to the ongoing conflict in the Middle East, Bhutan Oil Distributors in Thimphu reportedly sold out all of its LPG cylinders within the first few hours of business today, fueling further concerns about fuel availability. The public believe the shortage could be triggered by the widening confrontation involving the United States, Israel and Iran, which has already driven up energy prices and rattled fuel markets internationally. The Bhutan Oil Distributors in Thimphu this morning sold more than 500 LPG cylinders, with even higher numbers recorded the previous day, raising concerns of possible hoarding by consumers. Sources at BOD said the sudden spike in sales is unusual compared to normal daily distribution figures. However, the Bhutan Oil Distributors said that although it has run out of LPG stock in Thimphu, fresh supplies will arrive tomorrow. NDTV yesterday reported that India is in a comfortable position in terms of crude oil and gas. Government sources reportedly told the Indian television company that India has a stock of reserve for crude oil to last for 25 days. BBS has contacted the Ministry of Industry, Commerce and Employment for further information regarding the supply situation and has yet to receive a response. For Samten Dolkar, this is Tandin Phuntsho for BBS News. Two communities in Paro and Punakha currently facing water shortages can expect the issue to be resolved soon. The solution will come through a project via the Integrated Climate Adaptation Solutions for the Hindu Kush Himalaya region. Bhutan joined the regional initiative last year to strengthen climate resilience and support vulnerable communities facing increasing climate risks. The project will be implemented at Tilley village in Paro and Yebisa village in Punakha, with funding support of 700,000 Canadian dollars or more than 47 million ngultrum from Global Affairs Canada. It is expected to benefit over 8,200 people in the two districts. Tarayana Foundation and ICIMOD are working on the project from September last year, which will continue till the end of 2028. The project focuses on addressing climate-related challenges such as drying water sources and declining agricultural productivity, which are affecting rural livelihoods, particularly women and vulnerable groups. The livelihoods of people in these two selected sites are affected due to climate change. ས་གོ་གཉིས་ནང་ལུ་དང་པ་ར། These two sites were chosen for the project as water sources at these two sites have dried up due to climate change and environmental degradation. This led to farmers not being able to cultivate paddy in fields which used to be cultivated some years ago. It has affected the capacity of farmers to produce and generate income. ཐོ་ཕོག་སྟེ་གིས་སྦེ་ཨ་ནི་སྦེ་ཨིན་ནི་འདི་གིས། Water scarcity, so women are more affected. The project involves reviving water sources through springshed management, agro-biodiversity, and the use of solar irrigation. ལས་འགུལ་མཇུག་བསྡུ་ཚར་བའི་གི་མཐའ་མ་ལུ་ཏེ་ཆུའི་རྐ་འཛིན་སྐྱོང། After the completion of the project, we expect better springshed management and irrigating with the use of renewable energy to continue agricultural works. Additionally, supported by agro-biodiversity, we hope to ensure gender equality and build community capacities. More importantly, we aim to tackle the persistent challenge of water shortage. ཆུའི་དཀའ་ངལ་ཁག་ཆེ་བ་ར་ཆུའི་དཀའ་ངལ་སྦོམ་སེལ་ཚུགས་ཀྱི་ཏེ་དམིགས་གཏད་དང་རེ་བ་གནམ་མེད་ས་མེད་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། Furthermore, lessons learned from these pilot sites will be used to support national policies, expand climate adaptation solutions, and improve access to climate finance for women and local communities, with an aim to bring long-term and wider benefits across the country. Such initiatives are expected to help the communities cope with climate impacts while building sustainable adaptation measures for the future. Kezang Chopel for BBS News. Sleepless nights have become the new normal for residents of a community at Bebina in Thimphu. The piercing screeches of white owls now echo through the neighborhood from dusk until dawn. Once a rare sight in the capital, residents say owl numbers have noticeably increased in recent months, turning what was once a curiosity into a growing disturbance. Ornithologists say their presence in dense residential areas could signal high rodent populations due to poor waste management or even habitat loss outside the city, forcing the birds inward. That chilling shriek cutting through the night has been identified by an ornithologist as the call of a barn owl. Unlike the familiar hoot most people associate with owls, barn owls produce a sharp, piercing screech. They are typically cinnamon to golden brown, with a distinctive white, heart-shaped face and a pale chest speckled with brown spots, features that make them easy to recognize even in low light. I've seen the adult owls flying around in search of food, but I haven't spotted the chicks. From what I understand, they tend to hoot more when the young ones are hungry. I haven't seen the owls from behind, but from the front, they appear white in color. Their calls are very sharp and piercing. They started hooting around 6 or 7 in the evening and continue until dawn. Their numbers also seem to have increased. It would really help us if they could be relocated somewhere else. Owls are often viewed as omens of misfortune. Such beliefs sometimes lead residents to shoo them away or even pelt them with stones. People here have been saying that owls are nesting on buildings here and there. In the past, I have heard some say that if the owl is white, it is considered good, while a black owl is seen as ominous, but I don't really believe that. Around dusk, the owls start calling and continue until dawn. Many elderly residents here are uneasy, seeing it as an ominous sign, and often try to chase them away. Their constant screech through the night has been disturbing our sleep as they nest and linger around the buildings. Ornithologists told BBS that if residents find a barn owl nesting nearby, they should remain calm and avoid disturbing it. Interference can cause the birds to abandon their eggs or chicks. They advise keeping pets and children away from nesting sites and avoiding rodenticides, which can poison owls indirectly through their prey. Experts say an abundance of rodents and suitable roosting spaces in buildings may be attracting the owls. At the same time, habitat loss or deforestation outside Thimphu could be pushing them toward urban areas. Allowing the owls to hunt naturally, experts add, is ecologically beneficial. They play a vital role in controlling rodent populations. Some residents say they have noticed fewer rats around their homes, particularly on ground floors where rodents were once common. Currently, authorities are not monitoring barn owl populations in Thimphu. However, officials say monitoring could be introduced if numbers rise significantly or urban concerns increase. This may include tracking populations, studying nesting habits, and ensuring safe coexistence between people and wildlife. For now, what keeps some residents awake at night may, in fact, be nature quietly restoring balance. With camera person Phuntsho Wangdi, this is Kinzang Lhaden for BBS News. A reminder of the headlines. GMC announces new alcohol tax structure to balance revenue and investment goals. India hands over 1.24 billion ngultrum for Bhutan's 13th five-year plan. And major climate adaptation project to resolve water shortages in Paro and Punakha. And now in the weather forecast, partly to mostly cloudy weather is expected over the country during the next 3 days. Wind gust is also likely over the northern parts of the country during the same period. And that's all we have for today. Thanks for joining us. For more updates, visit bbs.bt and our other social media handles. Goodbye. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services, will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. Under the sales tax regime, the mobile phone was not subject to any tax. Let's assume the base on the final selling price. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The National Centre for Hydrology and Meteorology, Ministry of Energy and Natural Resources, in collaboration with the Department of Disaster Management, Ministry of Home Affairs, will conduct public awareness programs on the GLOF Flood Early Warning System, followed by system readiness testing along the Punakha and Wangdue valleys from 4th to 6th March 2026, including evacuation mock drills with local communities. During this period, public sirens will be activated intermittently. All residents, institutions and communities in the valleys are kindly requested to take note of this exercise and not to panic during the siren activation. For further information, contact National Centre for Hydrology and Meteorology at 02481369, Wangdue EWS Control Room 17464704 or 17129052 or 17492942, or email at tnamgyal@nchm.gov.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Kuzuzangpo, and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolkar. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor you la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron, and the body, they signals the transporter, and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body la. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body la. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain, and it accumulates there. So child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs as well as the poor dietary intake la. And these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra-processed foods, which again comes with some sort of heavy metals in itself la. And these are also contributing to even the school-going childrens and adolescents, even the adults today consume lots of ultra-processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And Perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D. So when we say iron, we have to focus on the foods that are rich source of iron, especially the animal source foods, which are high biological value proteins. So you have to include this protein source in every meal. So in general, we Bhutanese do not consume protein in every meal. Forget about every meal. We do not consume a high protein diet every day. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients. So the nutrient of concern here is, one is iron, which comes from, like, all these animal source foods, especially the high biological value proteins, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it, and we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays, and we can, like, when we just chop the vegetables or fruits, and when it comes to feeding a child, it's always a problem, and most of the toddlers nowadays, they are picky eaters. So to tackle that, I think we can use some sort of techniques while preparing food. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended, gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. Yes. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services, will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. Under the sales tax regime, the mobile phone was not subject to any tax. Let's assume the base price for the mobile as 9,000 ngultrum and with a sales tax rate of 0%, no tax was added. The shopkeeper's investment therefore remained 9,000 ngultrum. After adding a profit margin of 2 on the final selling price. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m., and it will be open on the same day at 2:30 p.m. For further information, please call 17795736 during office hours. The National Center for Hydrology and Meteorology, Ministry of Energy and Natural Resources, in collaboration with the Department of Disaster Management, Ministry of Home Affairs, will conduct public awareness programs on the GLOF flood early warning system, followed by system readiness testing along the Punakha and Wangdue valleys from 4th to 6th March 2026, including evacuation mock drills with local communities. During this period, public sirens will be activated intermittently. All residents, institutions and communities in the valleys are kindly requested to take note of this exercise and not to panic during the siren activation. For further information, contact National Center for Hydrology and Meteorology at 02481369, Wangdue EWS Control Room 17464704 or 17129052 or 17492942, or email at tnamgyal@nchm.gov.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services, will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. Under the sales tax regime, the mobile phone was not subject to any tax. Let's assume tax on the final selling price. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322600 during office hours or visit www.bbs.bt. The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The National Centre for Hydrology and Meteorology, Ministry of Energy and Natural Resources, in collaboration with the Department of Disaster Management, Ministry of Home Affairs, will conduct public awareness programs on the GLOF Flood Early Warning System, followed by system readiness testing along the Punakha and Wangdue valleys from 4th to 6th March 2026, including evacuation mock drills with local communities. During this period, public sirens will be activated intermittently. All residents, institutions and communities in the valleys are kindly requested to take note of this exercise and not to panic during the siren activation. For further information, contact National Centre for Hydrology and Meteorology at 02 481369, Wangdue EWS Control Room 17464704 or 17129052 or 17492942, or email at tnamgyal@nchm.gov.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. GMC announces new alcohol tax structure to balance revenue and investment goals. India hands over 1.24 billion ngultrum for Bhutan's 13th five-year plan. And major climate adaptation project to resolve water shortages in Paro and Punakha. As part of its efforts to refine its existing sales tax regime, Gelephu Mindfulness City has introduced changes to alcohol-related taxes. According to a news release issued earlier today, the move seeks to strike a balance between managing social issues and attracting foreign investors. The new GMC tax regime on alcohol and beer will come into effect from Monday. Under the revised framework, alcohol products with more than 10% alcohol content and priced above 350 ngultrum per litre at the factory will see sales tax reduced sharply from 100% to 25%. For products above 10% alcohol content but priced at 350 ngultrum per litre or less, a flat sales tax of 300 ngultrum per litre will apply. However, beer and all alcohol products with less than 10% alcohol content will continue to face a 100% sales tax, unchanged from the existing regime. Meanwhile, customs duty of 40% will be applied for all imported beer and alcohol products from third countries. This is a significant reduction over the existing 100% customs duty and is a deliberate move towards encouraging a wider range of quality products to cater to a cosmopolitan audience. For locally manufactured beer and alcohol products imported from the rest of Bhutan, customs duty will be exempted. According to the news release, sales tax for alcohol will be collected at the point of import into GMC and not at the point of sales, and there will be no excise taxes or import permit fees. For Pasang Dorji and Karma Wangdi from Gelephu, this is Namgay Wangdi, BBS News. The rapid growth of Gelephu Mindfulness City is beginning to reshape rural livelihoods beyond the town's boundaries. In Shompangkha Gewog, farmers say the city's rising population and economic activity are giving them something they once struggled for, a dependable market. The day begins early for the members of the Nobugang Vegetable Farmers Group in Shompangkha. Rows of chilies stretch across the fields. The Nobugang Vegetable Farmers Group now cultivates 15 acres of land, with chili covering nearly 11 acres. Today's harvest is being sorted and packed for immediate transport to Gelephu. Just a few years ago, selling produce meant transporting it to distant districts. Now, buyers are much closer. रेट राम्रै छ सर, अहिले त 110 गरेर लगिरहेछ। We are getting good rates for chili this time. Currently, we get about 110 ngultrum per kilogram. Last year, we could only get around 80 ngultrum per kilogram. Now we are selling all our chilies to GMC and do not have to send them to other districts like Wangdue Phodrang and Punakha as we did before. लाने मान्छे त्यति छैन। अन्त गेलेफु नै लाँदैछ अहिले। कस्टमरहरू सबै उता जिएमसीमा जाँदैछ। All our chilies today are being taken to GMC. In a week, we send our vegetables two to three times. जान त जाँदैछ sir. The group also grows tomatoes on about 1 acre of land, along with beans and cabbage on the remaining area. These vegetables are supplied to Gelephu as well as nearby schools and hospitals. Encouraged by steady demand, members are now looking ahead. ང་བཅས་ཀྱིས་མངམ་ར་ཅི་ལི་ཟེར་ཞུ་ནི། དེ་ལས་ང་བཅས་ཀྱིས་ཨ་ནི་Currently, we are growing chili, tomatoes, beans, and cabbage, but we are exploring ideas to grow other vegetables like cauliflower and broccoli. We are also looking at the possibility of acquiring more land for large-scale cultivation. Like cauliflower, broccoli, ཨ་ནི་ཚུ་ཡང་ང་བཅས་ཀྱིས་པྲོ་ཌིའུསི་འབད་ནི་གི། Local leaders say support in modern farming practices will be important as the group continues to grow. རྫོང་བདག་འདི་ཚུ་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་མ་དངུལ་ཐོབ། With more people showing interest in the group, it is important that we provide technical support and look for funding. As per national goals, we are planning to support them with smart agriculture technologies and promote the use of modern tools. ཨིཀུའིཔ་མེནཊ་འདི་ཚུ་ཡང་ག་དེ་སྦེ་ཡར་རྒྱས་བཏང་ཚུགས་ག་ང་བཅས་ཨ་རྟག་ར་ཁོང་དང་གཅིག་ཁར་འབྲེལ་བ་འཐབ་སྦེ། What began modestly in 2020 with six members cultivating 5 acres has grown into a 19-member enterprise. Last year, the group generated roughly 1.6 million ngultrum in income, a significant milestone for farmers who once faced uncertainty over prices and buyers. For Karma Wangdi and Pasang Dorji in Gelephu, this is Devika Pradhan for BBS News. As part of India's support for Bhutan's 13th five-year plan, the Government of India handed over 1.24 billion ngultrum to Bhutan yesterday. The funding will support five major development projects, including college infrastructure, irrigation channels, and mega farms. The cheque was presented during the 16th monthly coordination meeting between the two governments held yesterday. Of the five projects, the highest allocation of nearly 470 million ngultrum will go toward developing eight colleges under the Royal University of Bhutan. The budget will fund new infrastructure and renovations of existing facilities. The renovation includes upgrading science laboratories, staff quarters, and student hostels, along with green energy initiatives and sports facilities. More than 260 million ngultrum has been allocated for the development and maintenance of irrigation channels. The project will cover 24 irrigation schemes across 17 districts and is expected to benefit more than 3,100 households. Another 202 million ngultrum will be used to establish three mega farms in Pemathang and Samrang in Samdrup Jongkhar and Yajugang in Wangdue Phodrang. The farms will employ Desuups and youths and will also engage open-air prisoners in farming activities to produce a variety of fruits and vegetables. Furthermore, 60 million ngultrum has been allocated for research on the government's social economic priorities and to strengthen good governance. Civil society organizations, non-government organizations, and Civil Society Organization Authority, among others, will play a major role in this project. An additional 250 million ngultrum has been provided as direct budgetary support to the government of Bhutan. According to the Finance Ministry, work on the first four projects is already underway. This is Devika Pradhan for BBS News. Amid growing public anxiety over potential supply disruptions linked to the ongoing conflict in the Middle East, Bhutan Oil Distributors in Thimphu reportedly sold out all of its LPG cylinders within the first few hours of business today, fueling further concerns about fuel availability. The public believe the shortage could be triggered by the widening confrontation involving the United States, Israel and Iran, which has already driven up energy prices and rattled fuel markets internationally. The Bhutan Oil Distributors in Thimphu this morning sold more than 500 LPG cylinders, with even higher numbers recorded the previous day, raising concerns of possible hoarding by consumers. Sources at BOD said the sudden spike in sales is unusual compared to normal daily distribution figures. However, the Bhutan Oil Distributors said that although it has run out of LPG stock in Thimphu, fresh supplies will arrive tomorrow. NDTV yesterday reported that India is in a comfortable position in terms of crude oil and gas. Government sources reportedly told the Indian television company that India has a stock of reserve for crude oil to last for 25 days. BBS has contacted the Ministry of Industry, Commerce and Employment for further information regarding the supply situation and has yet to receive a response. For Samten Dolkar, this is Tandin Phuntsho for BBS News. Two communities in Paro and Punakha currently facing water shortages can expect the issue to be resolved soon. The solution will come through a project via the Integrated Climate Adaptation Solutions for the Hindu Kush Himalaya region. Bhutan joined the regional initiative last year to strengthen climate resilience and support vulnerable communities facing increasing climate risks. The project will be implemented at Tili village in Paro and Yebisa village in Punakha, with funding support of 700,000 Canadian dollars or more than 47 million ngultrum from Global Affairs Canada. It is expected to benefit over 8,200 people in the two districts. Tarayana Foundation and ICIMOD are working on the project from September last year, which will continue till the end of 2028. The project focuses on addressing climate-related challenges such as drying water sources and declining agricultural productivity, which are affecting rural livelihoods, particularly women and vulnerable groups. The livelihoods of people in these two selected sites are affected due to climate change. ས་གོ་གཉིས་ནང་ལུ་དང་པ་ར། These two sites were chosen for the project as water sources at these two sites have dried up due to climate change and environmental degradation. This led to farmers not being able to cultivate paddy in fields which used to be cultivated some years ago. It has affected the capacity of farmers to produce and generate income. ཐོ་ཕོག་སྟེ་གི་སྦེ་ཨ་ནི་འབད་ནི་འདི་གིས། And vast water scarcity, those women are more affected. The project involves reviving water sources through springshed management, agro-biodiversity, and the use of solar irrigation. ལས་འགུལ་མཇུག་ཚར་བའི་གི་མཐའ་མ་ལུ་ཏེ་ཆུ་ཡི་རྐ་འཛིན་སྐྱོང་། After the completion of the project, we expect better springshed management and irrigating with the use of renewable energy to continue agricultural works. Additionally, supported by agro-biodiversity, we hope to ensure gender equality and build community capacities. More importantly, we aim to tackle the persistent challenge of water shortage. ཆུ་ཡི་དཀའ་ངལ་ཁག་ཆེ་བ་ར་ཆུ་ཡི་དཀའ་ངལ་སྦོམ་སེལ་ཚུགས་ཀྱི་ཏེ་དམིགས་གཏད་དང་རེ་བ་གནམ་མེད་ས་མེད་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། Furthermore, lessons learned from these pilot sites will be used to support national policies, expand climate adaptation solutions, and improve access to climate finance for women and local communities, with an aim to bring long-term and wider benefits across the country. Such initiatives are expected to help the communities cope with climate impacts while building sustainable adaptation measures for the future. Kezang Chopel for BBS News. Sleepless nights have become the new normal for residents of a community at Bebina in Thimphu. The piercing screeches of white owls now echo through the neighborhood from dusk until dawn. Once a rare sight in the capital, residents say owl numbers have noticeably increased in recent months, turning what was once a curiosity into a growing disturbance. Ornithologists say their presence in dense residential areas could signal high rodent populations due to poor waste management or even habitat loss outside the city, forcing the birds inward. That chilling shriek cutting through the night has been identified by an ornithologist as the call of a barn owl. Unlike the familiar hoot most people associate with owls, barn owls produce a sharp, piercing screech. They are typically cinnamon to golden brown, with a distinctive white, heart-shaped face and a pale chest speckled with brown spots, features that make them easy to recognize even in low light. I've seen the adult owls flying around in search of food, but I haven't spotted the chicks. From what I understand, they tend to hoot more when the young ones are hungry. I haven't seen the owls from behind, but from the front, they appear white in color. Their calls are very sharp and piercing. They started hooting around 6 or 7 in the evening and continue until dawn. Their numbers also seem to have increased. It would really help us if they could be relocated somewhere else. Owls are often viewed as omens of misfortune. Such beliefs sometimes lead residents to shoo them away or even pelt them with stones. People here have been saying that owls are nesting on buildings here and there. In the past, I have heard some say that if the owl is white, it is considered good, while a black owl is seen as ominous, but I don't really believe that. Around dusk, the owls start calling and continue until dawn. Many elderly residents here are uneasy, seeing it as an ominous sign, and often try to chase them away. Their constant screech through the night has been disturbing our sleep as they nest and linger around the buildings. Ornithologists told BBS that if residents find a barn owl nesting nearby, they should remain calm and avoid disturbing it. Interference can cause the birds to abandon their eggs or chicks. They advise keeping pets and children away from nesting sites and avoiding rodenticides, which can poison owls indirectly through their prey. Experts say an abundance of rodents and suitable roosting spaces in buildings may be attracting the owls. At the same time, habitat loss or deforestation outside Thimphu could be pushing them toward urban areas. Allowing the owls to hunt naturally, experts add, is ecologically beneficial. They play a vital role in controlling rodent populations. Some residents say they have noticed fewer rats around their homes, particularly on ground floors where rodents were once common. Currently, authorities are not monitoring barn owl populations in Thimphu. However, officials say monitoring could be introduced if numbers rise significantly or urban concerns increase. This may include tracking populations, studying nesting habits, and ensuring safe coexistence between people and wildlife. For now, what keeps some residents awake at night may, in fact, be nature quietly restoring balance. With camera person Phuntsho Wangdi, this is Kinzang Lhaden for BBS News. A reminder of the headlines. GMC announces new alcohol tax structure to balance revenue and investment goals. India hands over 1.24 billion ngultrum for Bhutan's 13th five-year plan. And major climate adaptation project to resolve water shortages in Paro and Punakha. And now in the weather forecast, partly to mostly cloudy weather is expected over the country during the next 3 days. Wind gust is also likely over the northern parts of the country during the same period. And that's all we have for today. Thanks for joining us. For more updates, visit bbs.bt and our other social media handles. Goodbye. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services, will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. Under the sales tax regime, the mobile phone was not subject to any tax. Let's assume the base tax on the final selling price. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m., and it will be open on the same day at 2:30 p.m. For further information, please call 17795736 during office hours. The National Center for Hydrology and Meteorology, Ministry of Energy and Natural Resources, in collaboration with the Department of Disaster Management, Ministry of Home Affairs, will conduct public awareness programs on the GLOF Flood Early Warning System, followed by system readiness testing along the Punakha and Wangdue valleys from 4th to 6th March 2026, including evacuation mock drills with local communities. During this period, public sirens will be activated intermittently. All residents, institutions and communities in the valleys are kindly requested to take note of this exercise and not to panic during the siren activation. For further information, contact National Center for Hydrology and Meteorology at 02481369, Wangdue EWS Control Room 17464704 or 17129052 or 17492942, or email at tnamgyal@nchm.gov.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Kuzuzangpo, and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolkar. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor you la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and And what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain and it accumulates there. So, child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C. Then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body, and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable, and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs, as well as the poor dietary intake la, and these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra-processed foods, which again comes with some sort of heavy metals in itself la. And these are also contributing to even the school-going childrens and adolescents, even the adults today consume lots of ultra-processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And Perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D. So when we say iron, we have to focus on the foods that are rich source of iron, especially the animal source foods, which are high biological value proteins. So you have to include this protein source in every meal. So in general, we Bhutanese do not consume protein in every meal. Forget about every meal. We do not consume a high protein diet every day. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients. So the nutrient of concern here is, one is iron, which comes from, like, all these animal source foods, especially the high biological value proteins, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it, and we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. Yes. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Shapto, BIRT, and online account opening services, will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. Under the sales tax regime, the mobile phone was not subject to any tax. Let's assume the base on the final selling price. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322600 during office hours or visit www.bbs.bt. The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m., and it will be open on the same day at 2:30 p.m. For further information, please call 17795736 during office hours. The National Center for Hydrology and Meteorology, Ministry of Energy and Natural Resources, in collaboration with the Department of Disaster Management, Ministry of Home Affairs, will conduct public awareness programs on the GLOF flood early warning system, followed by system readiness testing along the Punakha and Wangdue valleys from 4th to 6th March 2026, including evacuation mock drills with local communities. During this period, public sirens will be activated intermittently. All residents, institutions and communities in the valleys are kindly requested to take note of this exercise and not to panic during the siren activation. For further information, contact National Center for Hydrology and Meteorology at 02481369, Wangdue EWS Control Room 17464704 or 17129052 or 17492942, or email at tnamgyal@nchm.gov.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services, will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. Under the sales tax regime, the mobile phone was not subject to any tax. Let's tax on the final selling price. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The National Centre for Hydrology and Meteorology, Ministry of Energy and Natural Resources, in collaboration with the Department of Disaster Management, Ministry of Home Affairs, will conduct public awareness programs on the GLOF Flood Early Warning System, followed by system readiness testing along the Punakha and Wangdue valleys from 4th to 6th March 2026, including evacuation mock drills with local communities. During this period, public sirens will be activated intermittently. All residents, institutions and communities in the valleys are kindly requested to take note of this exercise and not to panic during the siren activation. For further information, contact National Centre for Hydrology and Meteorology at 02 481369, Wangdue EWS Control Room 17464704 or 17129052 or 17492942, or email at tnamgyal@nchm.gov.bt. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. ཏེ་ད་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཏེ་འཕྲིན་ལས་རྒྱ་མཚོ་ཚེ་རིང་དང་སྐལ་ལྡན་ལྷ་མོ་གིས་བཏོན་གནང་མི་ཞབས་ཁྲ་ཡིད་འཕྲོག་ལྷ་མོ་ཟེར་མི་འདི་ཏེ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་ད་ཆུ་ཚོད་གཉིས་ཀྱི་རྩ་ཁྲིམས་ཆེན་མོའི་གནས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་10པ་ལས་13ཚུན་ཚོད་ཀྱི་ཏེ་དོན་ཚན་ཚུ་རེ་རེ་བཞིན་དུ་སྦེ་གསན་གནང་། རྩ་ཚན་10པ་སྤྱི་ཚོགས། དང་པ་འབྲུག་ལུ་སྤྱི་ཚོགས་ཅིག་ཡོད་དགོ་མི་དེ་ལུ་རྩ་ཁྲིམས་ཆེན་མོ་འདི་ནང་གསལ་ལྟར་ཁྲིམས་བཟོའི་དབང་ཚད་ཡོངས་རྫོགས་ཡོད་པའི་ཁར་སྤྱི་ཚོགས་འདི་ནང་འབྲུག་རྒྱལ་པོ་མཆོག་དང་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་བཅས་ཚུདཔ་ཨིན། གཉིས་པ་སྤྱི་ཚོགས་ཀྱི་སྲིད་བྱུས་དང་གནད་དོན་དཔྱད་ཡིག་ཚུ་